ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐད་ཁ་ལས་ཕར་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་སེ་དགོན་པའི་གི་སྲུང་འཁོརཔ་དང་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭ་གི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་བདའ་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་འདི་སྤུ་ན་ཁ་བ་བི་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་འཁོརཔ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེང་དགུ་པའི་སྲུང་འཁོརཔ་གསརཔ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་འཁོརཔ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་རྟ་མགོ་རྫོང་ཁག་ལུ་སྦེ་བཅད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་འདི་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ནཱ་ལེནྡྲ་དང་ལྕགས་རི་དགོན་པ་ལུ་བཅད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་ལུ་སྤང་ཆུ་ཕར་ལས་རོང་ཆུ་འདི་གིས་སྟག་རི་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་ཚ་གྱང་ལངམ་ལང་ས་ར་སྡོད་དོ་ཡོདཔ་ཨིན་མས། ཏེ་གནམ་བྱཱར་རོང་ཆུ་འདི་བྲེལ་ཞིནམ་ལས་ཟམ་ཅིག་ཡོད་མི་འདི་ཕྱགས་འབག་དོ་ཡོདཔ་ལས་མི་སེར་ཚུ་ཉོབ་སོ་རྐྱབ་ནི་དང་གཞན་མི་ཁག་ཆེ་བའི་ལཱ་ཚུ་གི་དོན་ལས་དགེ་ལེགས་ཕུག་ལུ་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་རོང་ཆུ་འདི་གུ་ལས་གཏན་འཇགས་ཀྱི་ཟམ་ཅིག་རྐྱབ་ད་ཡོད་མི་འདི་སང་ཕོད་སྤྱི་ཟླ་7པ་འགོ་ཆ་ལུ་གྲུབ་ནི་སྦེ་ཡོདཔ་ཨིན་མས། ཏེ་ཟམ་འདི་ལུ་བརྟེན་ཏེ་མི་སེར་ཚུ་ཡང་བྱཱར་དགུན་མེད་པར་རྒེད་འོག་གཞན་ཚུ་དང་འབྲེལ་བ་འཐབ་ཚུགས་པའི་གི་རེ་ཆེ་བསྐྱེད་དེ་ར་འདུག། སྟག་རི་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་པཉྩ་ཕ་ལི་རོང་ཆུ་གུ་ལས་གཏན་འཇགས་ཀྱི་ཟམ་འདི་གྲུབ་ནི་ལུ་ས་ལངས་ཏེ་ཡོདཔ་ཨིན་མས། ཁོང་གིས་འབད་བ་ཅིན་ཟམ་གསརཔ་འདི་གིས་གནམ་བྱཱར་དགུན་མེད་པར་སྣུམ་འཁོར་ཚུ་རྒྱུན་འགྲུལ་འཐབ་ཚུགས་པའི་རེ་བ་ཡོད་ཟེར་བཤད་ཅི། ཧེ་མ་ཟམ་རྐྱབ་ཡོད་མི་ཚུ་པཉྩ་ཕ་ལི་རོང་ཆུ་འདྲེས་ཏེ་ཆག་འབག་ཡོདཔ་ཨིན་མས། ཟམ་རྐྱབ་ཚུགས་པ་ཅིན་འདི་ལེགས་ཤོམ་འོང་ནི་མས་ཟེར། ག་དེ་སྦེ་སྨོ་ཟེར་བ་ཅིན་ང་བཅས་ཨ་ནི་ཕར་མི་སེར་ཚུ་ཆུ་མར་ནང་ལས་འབག་མ་དགོ་པར་སྦེ་ཌའི་རེཀཊ་ག་རི་ནང་འབག་ཐལ་བས་གོ་ལགས། ཨ་ནི་འབད་ནི་འདི་གིས་དཀའ་ངལ་མི་ཐོན་ནི་མས་ལགས། པཉྩ་ཕ་ལི་གི་ཆུ་གི་ཐད་ཁར་ད་ལུ་གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ག་དེ་སྦེ་སྟབས་མ་བདེཝ་འདི་ཟེར་བ་ཅིན་ད་ཨ་ཕ་ས་གོ་ནང་ལུ་ད་ཟམ་ཅིག་བརྟན་ཏོག་ཏོ་ཅིག་མེད། ད་སྤུས་ཚད་ལྡན་ཏོག་ཏོ་ཅིག་མེད་པས་ག་ལགས། གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ད་ཤུལ་ལས་ལགས་ན་ཧིང་ལས་ཚུར་འབད་བ་ཅིན་ན་ཧིང་འབད་བ་ཅིན་ང་བཅས་ཀྱིས་ཊེམ་པོ་ར་རི་ཟམ་ཅིག་ད་འབྲུག་ཝར་གྱི་ཁ་ཐུག་ལས་བཟོ་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་གཅིག་གཉིས་དེ་ཅིག་འདི་གནམ་མེད་ས་མེད་ཕན་ཐོགས་ཅི་ཞུ་ནི་ལགས། ད་ན་ཧིང་ག་དེ་སྦེ་བྱུང་ཡི་ག་མ་ཤེས། གནམ་མེད་ས་མེད་ཆུ་རུད་ཐོན་སྦེ་འབདཝ་ད་ལུ་ད་ཨ་ནི་སྔོན་མ་གི་ཟམ་ཊེམ་པོ་ར་རི་ཟམ་རྐྱབ་མི་འདི་ད་ན་ཧིང་ཆག་ད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་དང་སྟག་རི་ཐང་རྒེད་འོག་དང་ང་བཅས་ཨུམ་གླིང་རྒེད་འོག་བདག་སྐྱོང་ཁ་ཐུག་ལས་ད་འབྲུག་ཝར་སྨོ་ལགས། ལམ་སེལ་ལས་ཁུངས་ལུ་ད་ཞུ་བཞིན་དུ་ད་དུས་ཅི་ང་བཅས་ཀྱི་ཟམ་གྱི་ཟམ་རྐྱབ་ནི་འདི་ལུ་ད་མ་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་མ་དངུལ་ཐོབ་པ་གིས་མ་ཚད་ལཱ་ཡང་འགོ་བཙུགས་ཡི་ཟེར་ཞུ་ནི་ལགས། རོང་ཆུ་འདི་ཡང་དགུན་སྐམ་དོ་ཡོད་རུང་བྱཱར་ཆར་ཆུ་འབེལ་བའི་དུས་ཚོད་ཁར་འདྲེས་དོ་ཡོདཔ་ཨིན་མས། ད་རུང་རྒཔོ་གིས་སླབ་མི་ནང་དུས་ཅི་གནམ་བྱཱར་ཡང་མི་སེར་ཚུ་ཕར་ཚུར་འགྱོ་ནི་གི་ཐད་ལུ་ཚ་གྱང་ལང་དགོཔ་མེད་ཟེར་ཨིན་མས། ཏེ་ཟམ་རྐྱབ་མི་སྒེར་གྱི་ལས་སྡེ་འདི་གིས་གནས་སྐབས་ཀྱི་ལམ་ཚུ་བཏོན་ཏེ་མི་ཚུ་ཐོགས་ཆགས་མེད་པར་འགྱོ་ཚུགསཔ་སྦེ་བཞག་འོང་ཟེར་ཁག་བཞེས་ཏེ་ཡོདཔ་ཨིན་མས། ཟམ་འདི་ཡང་དངུལ་ཀྲམ་ས་ཡ་70་དེ་ཅིག་འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། ཟམ་འདི་གིས་རྒེད་འོག་གཉིས་ཀྱི་མི་སེར་ཚུ་གིས་མ་དོ་དགེ་ལེགས་ཕུག་རང་སྐྱོང་ལུང་ཕྱོགས་རྩིས་ཏེ་གཞན་མི་ཁག་ཆེ་བའི་ལས་འགུལ་ཚུ་ལུ་ཡང་ཕན་སྦོམ་སྦེ་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་ཌོག་ཊར་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་གི་མེ་སྟག་ཁ་རྒེད་འོག་ནང་ལུ་སློབ་གྲྭ་ཆུང་བ་ཅིག་ཡོད་མི་ནང་ལུ་ལྟོ་ཐོབ་ཀྱི་ཞབས་ཏོག་མེདཔ་ལས་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལུ་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། ཏེ་ས་གནས་དེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་འབདཝ་ལས་གནམ་བྱཱར་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་སློབ་ཕྲུག་ཚུའི་ཉེན་སྲུང་དེ་ཚ་གྱང་ཆེ་ཤོས་ཅིག་ཨིན་མས། མེ་སྟག་ཁ་རྒེད་འོག་ནང་སྤྱི་འོག་གི་ཨ་ལུ་ཚུ་ཤེས་ཡོན་སྦྱང་པར་མེ་སྟག་ཁ་སློབ་གྲྭ་ཆུང་བ་ནང་འགྱོ་དོ་ཡོདཔ་ད་སྤ་རོ་རྫོང་ཁག་གི་སྤྱི་འོག་ཅིག་ནང་ལས་ཡང་སློབ་ཕྲུག་དག་པ་ཅིག་དཔེ་ཆ་ལྷབ་པར་སློབ་གྲྭ་དེ་ནང་འོངམ་ཨིན་མས། ས་ཆའི་གནས་སྟངས་ལུ་བརྟེན་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོད་ཚུགས་ཚུགས་ལཱ་ཁག་བཏང་དོ་ཡོདཔ་ད་ཁོང་མང་ཤོས་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། མེ་སྟག་ཁ་རྒཔོ་གིས་སླབ་མི་ནང་དེ་སྦེ་ལམ་ཐག་རིངམོ་སྦེ་འགྱོ་དགོ་པའི་ཁར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་ཁར་ཨ་ལུ་ཚུ་ཉེན་སྲུང་མིན་འདུག་ཟེར་བཤད་ཅི། ཨིན་རུང་འབད་ཐབས་གཞན་མེདཔ་ལས་ཕམ་ལ་ལུ་ཅིག་གིས་ཁོང་རའི་ཨ་ལུ་ཚུ་སློབ་གྲྭའི་སྦོ་ལོགས་ཁར་ཁྱིམ་ཚུ་ཁང་གླ་ཁར་ལེན་ཏེ་བཞག་དོ་ཡོདཔ་ཨིན་མས། སློབ་གྲྭ་ཆུང་ཀུ་ཅིག་འབད་དེ་འབད་ཞུ་རུང་ཏེ་ང་བཅས་ཀྱི་སྤྱི་འོག་ཐག་རིང་ས་ལས་འོང་དགོ་མི་སྦེ། ཏེ་ཡར་ལུ་ཨ་ལུ་འདི་ཚུ་ཏེ་བོར་ཌར་སྦེ་བཞག་གེ་ཟེར་བ་ཏེ་ཧོསི་ཊེལ་རྐྱབ་མ་ཚུགས། ཏེ་ད་གཞན་མི་གི་ནང་བཟུམ་སྦེ་ང་བཅས་ཀྱིས་སྐྱེལ་འདྲེན་འབད་གེ་ཟེར་བ་ག་རི་གིས་སྟབས་མི་བདེ་བས་ལགས། ང་བཅས་ཀྱིས་ཧོསི་ཊེལ་ཅིག་ཏེ་རྐྱབ་ཚུགས་པ་ཅིན་ཏེ་ང་བཅས་གནམ་མེད་ས་མེད་ཏེ་ང་བཅས་ཀྱི་ཨ་ལུ་ཐག་རིང་ས་ལས་འོང་མི་ཚུ་ལུ་འདི་ནང་བཞག་སྟེ་སྦེ་ཏེ་དང་པ་ལུ་ང་བཅས་རའི་དཔེ་ཆ་ལྟ་ནི་ལུ་ཕན་ཐོགས་པས་ཟེར། གཉིས་པ་ལུ་ཨ་ལུ་ཁོང་རའི་གི་ཉེན་སྲུང་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར། ཧོསི་ཊེལ་ཅིག་ཐོབ་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ནང་ལམ་ཐག་རིང་འབད་ནི་དེ་གིས་ཏེ་ཡང་འོ་ནཱ་ཁར་བཙུགས་གེ་ཟེར་བ་ཡང་ད་མ་ག་རི་གླ་གི་སྟབས་མ་བདེ། ཨ་ནི་འབད་ནི་དེ་གིས་ནཱ་མེ་སྟག་ཁ་ལུ་བཙུགས་དོ་ལགས། ཨ་ནི་འབདཝ་ད་ནཱ་ཁྱིམ་མེད་རང་ཁྱིམ་བཟོ་སྡོད་གེ་ཟེར་བ་ས་མེད་པས། གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ནཱ་རོགས་ཀྱི་ཁྱིམ་རེནཊ་ནང་ལེན་འབད་དེ་འདུག་ཟེར་ཞུ་ནི་ལགས། ད་རེས་འདི་ནཱ་ཁྱིམ་ནང་འདི་ཁྱིམ་འདི་རེནཊ་ལེན་འབད་དོ་ལགས། ཏེ་ཨ་ལུ་སི་ཀུལ་ནང་ལུ་ཧོསི་ཊེལ་ཅིག་བཙུགས་ཚུགས་པ་ཅིན་ནཱ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ང་བཅས་ག་སྨོ་ཟེར་བ་ཅིན་ཐག་རིང་ས་སྦེ་འབད་འོང་ལས་ནཱ་ཁྱིམ་ཐོབ་པར་ལཱ་ཁག་མས་ལགས། ཏེ་ཁྱིམ་ཐོབ་སྟེ་འབད་རུང་ཏེ་རེནཊ་ཐོན་མ་ཚུགས། ཨ་ནི་སྦེ་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་ཨ་ནི་འབད་ནི་འདི་ཧོསི་ཊེལ་ཅིག་ཡོད་པ་ཅིན་ལགས། ཧོསི་ཊེལ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། རྒཔོ་གིས་འབད་བ་ཅིན་ཧེ་མའི་ཤེས་རིག་བློན་པོ་གིས་དཀའ་ངལ་འདི་སེལ་ནི་སྦེ་ཁས་ལེན་འབད་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་ཡང་མ་ཞུ་བར་བཞག་ཡི་ཟེར་ཨིན་མས། དེ་གི་ཤུལ་ལས་རྒེད་འོག་གིས་གྲོས་འཆར་ཅིག་ཕུལ་ཡོད་རུང་དེ་ལུ་ལན་གསལ་ཅིག་ཐོབ་མ་ཚུགས་པས། ད་རེས་སློབ་གྲྭ་འདི་ནང་སློབ་ཕྲུག་100་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀི་ལོ་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཀ་ཛ་ཁི་སི་ཐན་གྱི་ས་གནས་ཨ་སི་ཐ་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་འཛབ་ཁལ་འཇལ་མི་གསུམ་གྱིས་དོ་འགྲན་འབད་ནི་ཨིན་མས། ཏེ་ད་རེས་ཀྱི་གཟའ་ཉིམ་ལས་འགོ་བཙུགས་ཏེ་བདུན་ཕྲག་གཉིས་ཀྱི་རིང་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་ནང་ལུ་རྒྱལ་ཁབ་24ལས་འཛབ་ཁལ་འཇལ་མི་400ལྷགཔ་ཅིག་གིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཡང་དུས་ཅི་ལོ་མཇུག་ཁམས་ལུ་ཀྲོ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཡུཐ་ཝརལཌ་བོག་སིང་འགྲན་བསྡུར་གྱི་ཆ་ཤས་ཅིག་ཨིན་མས། འབྲུག་པའི་འཛབ་ཁལ་འཇལ་མི་ཚུ་གིས་སྐྱེས་ལོ་22མན་ཆད་ཀྱི་ན་གཞོན་གྱི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིནམ་ད་འགྲན་བསྡུར་འདི་གི་དོན་ལུ་ཁོང་ཆ་ཁྱབ་ཀྱིས་ཟླཝ་གསུམ་ལྷགཔ་ཅིག་གི་རིང་ལུ་སྦྱང་བ་འབད་ནུག། ཏེ་སྐྱེས་ལོ་22ལང་མི་མིག་དམར་རྡོ་རྗེ་གིས་སྐྱེས་ལོ་22མན་ཆད་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། དེ་བཟུམ་སྦེ་སྐྱེས་ལོ་19ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51འབད་མི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། འཛབ་ཁལ་འཇལ་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་འགོ་དང་པ་འབདཝ་ལས་རྒྱལ་ཁ་ཐོབ་ནི་འདི་ལཱ་ཁག་འོང་ཟེར་བཤད་ཅི། རྩོད་པའི་སྐབས་སུ་ལུ་འདི་ཨ་རྟག་ར་རྩོད་པའི་འདི་ཨ་ཙི་འཇམ་མི་ཞུ་ནི་ལགས། ཏེ་ག་དེམ་ཅིག་སྦེ་མར་ལས་མར་རྩོད་པ་འགྱོ་བའི་སྐབས་སུ་འདི་རོགས་དང་གཅིག་ཁར་དོ་འགྲན་འབད་བའི་སྐབས་སུ་ལུ་འདི་འགོ་དང་པ་འབད་ནི་འདི་ཨ་ཙི་མ་བདེ་ཁག་ཁ་ཡང་འབདཝ་མས་ལགས། ཏེ་མར་འགྱོ་སྦེ་ཏེ་ང་རའི་མནོ་བསམ་ལས་སྦེ་མནོཝ་མས་ལགས། ནཱ་ལས་འགྱོཝ་ད་ར་མར་ལས་རྒྱལ་སྦེ་ར་འོང་དགོ་ཟེར་མནོཝ་མས་ལགས། དེ་ལས་སྐྱེས་ལོ་18ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཁོ་གིས་རྒྱལ་ཡོངས་ན་གཞོན་གྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཡོདཔ་ད་ད་རེས་རྒྱལ་སྤྱིའི་གནས་ཚད་ཁར་ལུ་འགོ་དང་པ་ཐོནམ་ཨིན་མས། ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ང་གིས་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་ཁ་ཐུག་ལས་ག་དེ་ར་ཨ་ནི་ཊོར་ན་མེནཊ་གི་དོན་ལས་རྩ་འགེངས་དོ་ལགས། ཀོཆ་གིས་ཡང་རྒྱབ་སྐྱོར་བྱིན། བི་ཨོ་སི་གིས་ཡང་རྒྱབ་སྐྱོར་ཧྲིལ་བུམ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཊོར་ན་མེནཊ་མ་འགྱོ་ཧེ་མ་ཇོའིནཊ་ཊེ་ནིང་ཚར་གཉིས་དེ་ཅིག་འགྱོ་ཡི་ཟེར་ཞུ་ནི་ཨིན། ཏེ་ང་ར་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་འབད་དོ། ད་རོགས་དང་འདྲན་འདྲ་འབད་ཚུགས་ཟེར་འདི་སླབ་ནི་མེད་ལགས། ང་ར་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཟེར་ཞུ་ནི་ཨིན། འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་འདི་སློབ་སྟོན་པ་གོངམ་བཀྲ་ཤིས་ཕུན་ཚོགས་ཀྱིས་འགོ་ཁྲིད་འབད་ནི་ཨིནམ་ད་ཁོ་གིས་འབད་བ་ཅིན་འབྲུག་པའི་མཛོ་ཁལ་འཇལ་མི་ཚུ་གིས་རྒྱལ་སྤྱིའི་གནས་ཚད་ཁར་ལུ་མིང་གཏམ་བཏོན་ཚུགས་ཟེར་བཤད་ཅི། ཡུཐ་ཅེམ་པི་ཡོན་ཤིབ་འདི་ཨ་ནི་ང་བཅས་ཨེཐ་ལིཊ་འདི་ཚུ་གི་ཨ་ནི་ཁོང་གི་ཀོམ་པི་ཊི་ཤཱན་པཱཐ་ཝེ་ཅིག་མས་ལགས། ད་འདི་ནང་ལས་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ལགས་ད་ལོ་ད་ཨ་ནི་ཐོན་པ་ལགས། ཨའི་བ་ཡུཐ་ཝརལཌ་བོག་སིང་ཅེམ་པི་ཡོན་ཤིབ་ཟེར་ལགས། ཏེ་ཨ་ནི་འདི་ཨ་ནི་ནང་ལུ་བཅའ་མར་གཏོགས་ཟེར་ཞུ་ནི། མཛོ་ཁལ་འཇལ་མི་ཚུ་ཡང་སྦྱོང་བརྡར་ལས་རིམ་གྱི་སྐབས་ཁོང་རའི་ལྕོགས་གྲུབ་དང་དུས་ཅི་སྤྱི་ཟླ་གསུམ་པའི་ནང་བང་ལ་དེཤ་ལུ་སྦེ་མཐུན་འབྲེལ་གྱི་འགྲན་བསྡུར་འགོ་འདྲེན་འཐབ་པའི་སྐབས་ཀྱི་གྲུབ་འབྲས་ཚུ་གུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་འགྲན་བསྡུར་དེ་ནང་འབྲུག་རྒྱལ་ཁབ་འདི་ཀ་ཛག་སི་ཐན་དང་ཨབ་གྷ་ནི་སི་ཐན་དེ་ལས་རྒྱ་ནག་ཚུ་དང་གཅིག་ཁར་སྡེ་ཚན་དང་པ་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་དམག་དཔོན་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་རྟེན་འབྲེལ་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་བདག་བབ་བསྟུན་ཡོདཔ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དེ་ལས་ཐིམ་ཕུག་རྫོང་ཁག་བདག་སྐྱོང་དང་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་ཚོང་པའི་འཐུས་མི་དང་མགྲོན་ཁྱིམ་གྱི་ཇོ་བདག་ཚུ་དང་གཅིག་ཁར་ནད་ཡམས་འདི་ཐོན་ཞིནམ་ལས་འདི་གི་གདོང་ལེན་དང་ད་ལས་ཕར་དཔལ་འབྱོར་ཚུ་ལོག་སྒྲིང་སྒྲིང་བཟོ་ཐབས་ལུ་གོ་བསྡུར་ཞལ་འཛོམས་ཅིག་ཚོགས་ནི་ཟེར་མས། དེ་ཡང་ལྷོ་ཐིམ་ཕུག་ལུ་འབད་བ་ཅིན་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10ལུ་ལྕང་ཇི་ཇི་གློག་བརྙན་ཁང་དང་ཐིམ་ཕུག་ཁྲོམ་དང་བྱང་ཐིམ་ཕུག་གི་དོན་ལུ་འབད་བ་ཅིན་སྤྱི་ཚེས་23གྱི་ཉིན་མ་ཆུ་ཚོད་2ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྤྱི་དོན་ཁང་ནང་ལུ་སྦེ་ཚོགས་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁག་ཆེ་བའི་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་7775724 དང་76139ཀླད་ཀོར་1 ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེས་རྫས་ཕྱག་ནི་ལུ་དགའ། བདའ་ཟ་སྐྱེས་རྫས་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ལྕོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Electromagnetic Field Radiation Measurement Tool བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་ཅིག་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་དཔེ་མ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར། ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔོ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30 དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གིས་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱ་ཡི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱ་ཡི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སིམ་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་ དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམས་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་རུང་གནོདཔ་འདི་ང་བཅས་ལུ་བཀལ་ནི་མེད། ད་རུང་སེམས་ཅན་ད་རུང་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་སྲིད་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་སྲིད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་ལགས་ཟེར་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམས་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམས་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་དཀར་གྱི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་དཀར་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་དཀར་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་དཀར་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་དཀར་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་ལས་ཏེ་ཤུགས་ཅན་ ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་འདི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་དཀར་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབོ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་དཀར་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁ་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་དཀར་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་བའི་བལྟ་ས་ར་སྡོད་ནི་འདུག། སྤྱ་དཀར་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་དཀར་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་རྒྱང་ཅིག་འདི་ཏེ་ག་ཅི་གིས་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཞིནམ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་ག་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མིག་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱིས་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གིས་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་སྤྲོ་བར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དེ་ལས་ཐིམ་ཕུག་རྫོང་ཁག་བདག་སྐྱོང་དང་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་ཚོང་པའི་འཐུས་མི་དང་འབྲིང་ཆུང་གི་ཇོ་བདག་ཚུ་དང་གཅིག་ཁར་ནད་ཡམས་འདི་འཐེན་ཞིནམ་ལས་འདི་གི་གདོང་ལེན་དང་དེ་ལས་ཕར་དཔལ་འབྱོར་ཚུ་ལོག་སྒྲིང་སྒྲིང་བཟོ་ཐབས་ལུ་གོ་བསྡུར་ཞལ་འཛོམས་ཅིག་ཚོགས་ནི་ཟེར་མས། དེ་ཡང་ལྷོ་ཐིམ་ཕུག་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་23དྲོ་པ་ཆུ་ཚོད་10ལུ་ལྕང་ཇི་ཇི་གློག་བརྙན་ཁང་དང་ཐིམ་ཕུག་ཁྲོམ་དང་བྱང་ཐིམ་ཕུག་གི་དོན་ལུ་འབད་བ་ཅིན་སྤྱི་ཚེས་23གྱི་ཉིནམ་ཆུ་ཚོད་2ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྤྱི་དོན་ཁང་ནང་ལུ་སྦེ་ཚོགས་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁག་ཆེ་བའི་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་ མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757244 དང་276139 ཀླད་ཀོར་གཅིག་ཡང་ན་booking@tigat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཀི་དེབ་ལྷག་ནི་ལུ་ག། བདའ་ཟ་ཀི་དེབ་ལྷག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Electromagnetic Field Radiation Measurement Tool བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སངས་རྒྱས་རྒྱ་མཚོ་གིས། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བདེན་འདི་མེན། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་ཀུན་ཚང་རྒྱལ་སྲས་གཞོན་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་ 2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་དུང་དཀར་རྫོང་ནང་སྦེ་ཡུན་བརྟན་ཏ་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭ་གི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་གསུམ་གྱི་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་ཡུན་བརྟན་ཏ་ཉམས་སྲུང་གི་མ་དངུལ་ཞལ་འཛོམས་ཀྱི་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་དེ་ཡང་འབྲུག་གཞུང་དང་ཏ་ཉམས་སྲུང་ལས་ཚོགས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་སྐབས་མི་དབང་རྒྱལ་བཙུན་མཆོག་གིས་མཐའ་འཁོར་ཉམས་སྲུང་གི་དོན་ལས་གཅན་གཟན་སྟག་དང་སྟག་ཚུ་འཁྱམ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། ད་རུང་མི་དབང་རྒྱལ་བཙུན་མཆོག་གིས་འབྲུག་དང་གཞན་མི་ལུང་ཕྱོགས་རྒྱལ་ཁབ་ཚུ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་མི་ཚུ་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་གནང་བའི་ཁར་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། ད་རུང་ཞལ་འཛོམས་ཀྱི་སྐབས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་འགུལ་གྱི་བརྡ་དོན་ཚུ་གསལ་ཞུ་ཕུལ་ཡོདཔ་མ་ཚད་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གཅན་གཟན་སྟག་གི་རི་མོ་བཀོད་ཡོད་མི་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་གཅན་གཟན་སྟག་ཡོད་མི་རྒྱལ་ཁབ་དང་སྒེར་དང་མི་མང་རྒྱབ་སྐྱོར་འབད་མི་ལས་སྡེ་དེ་ལས་རྒྱལ་སྤྱིའི་གོང་འཕེལ་ལས་སྡེ་དང་སྟག་ཉམས་སྲུང་འབད་མི་གཞུང་མིན་ཚོགས་པ་ཚུ་གིས་གཅན་གཟན་སྟག་དང་སེམས་ཅན་དེ་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་གི་མཉམ་འབྲེལ་དང་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། ད་རུང་མཁས་མཆོག་ཚུ་གིས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་སྐྱེས་དང་མཐུནམ་སྦེ་བཟོ་ནི་དེ་བཟུམ་སྦེ་གཅན་གཟན་དེ་ཚུ་ཉམས་སྲུང་འབད་ནི་གི་དོན་ལས་གཞུང་དང་སྒེར་སྡེ་མཉམ་འབྲེལ་གྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནི་ཨིན་མས། ཏེ་ཞལ་འཛོམས་འདི་ལོ་10གྱི་ནང་འཁོད་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་རྒྱབ་སྐྱོར་འབད་མི་མཉམ་རོགས་ག་ར་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བཟོ་ནི་གི་ཁས་བླངས་འབད་དེ་མཇུག་བསྡུ་ནི་སྦེ་འདུག། དེ་ཡང་སྐྱེ་ལྡན་རིགས་སྣ་དང་མཐའ་འཁོར་ཉམས་སྲུང་འབད་ནི་དང་བཙོག་རླུང་མར་ཕབ་འབད་ནི་གི་དོན་ལུ་ཁག་ཆེཝ་ལས་བརྟེན་ཏེ་ཨིན་མས། ཏེ་ཞལ་འཛོམས་འགོ་བཙུགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་མ་ལེ་ཤི་ཡ་གི་པ་ཧང་གི་རྒྱལ་སྲས་ཏེང་ཀུ་ཧ་ས་ནཱལ་ཨིབ་ར་ཧིམ་ཨ་ལམ་ཤཱ་དེ་ལས་ཡུ་ཨེསི་འཛམ་གླིང་རི་དྭགས་མ་དངུལ་གྱི་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཀར་ཊར་རོ་བཱརཊསི་དེ་བཟུམ་སྦེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀར་ལོསི་མ་ནུ་ཨེལ་རོ་ཌི་རི་གེསི་ཚུ་གིས་གསུང་བཤད་གནང་ནུག། ཏེ་སྟག་ཉམས་སྲུང་ལས་ཚོགས་འདི་སྤྱི་ལོ་2022ཀྱི་ཧེ་མ་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་རྩེ་དགུ་པའི་སྲུང་འཁོརཔ་དང་མོང་སྒར་རྒྱལ་པོའི་ཤིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭ་གི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་བདའ་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོ་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གྱི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་དེ་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་དེ་སྤུ་ན་ཁ་བར་པའི་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་སྐྱོབ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེང་དགུ་པའི་སྲུང་སྐྱོབ་གསརཔ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་སྐྱོབ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་རྟ་མགོ་རྫོང་ཁག་ལུ་སྦེ་བཅད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་འདི་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ནཱ་ལེནྡྲ་དང་ལྕགས་རི་དགོན་པ་ལུ་བཅད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨོས་ཊྲེ་ལི་ཡ་པརཐ་ལུ་ཡོད་མི་མུར་ཌོག་གཙུག་ལག་སློབ་སྡེ་གིས་ད་རེས་ན་གཞོན་གོང་འཕེལ་མ་དངུལ་ལུ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་གྲོགས་རམ་འབད་བྱིན་ནུག། མ་དངུལ་འདི་ཡང་སྤུ་ན་ཁ་ལུ་གཉིས་དགའ་སྐྱིད་གཡུས་ཚན་སློབ་གྲྭ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་ན་གཞོན་གོང་འཕེལ་མ་དངུལ་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སློབ་གྲྭའི་ལས་འགུལ་འདི་ཡང་ན་གཞོན་གོང་འཕེལ་མ་དངུལ་གྱི་སྐྱབས་འཛིན་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གི་ཐུགས་ཀྱི་དགོངས་བཞེད་ཅིག་ཨིནམ་སྦེ་བཀོད་དེ་འདུག། ད་རུང་ན་གཞོན་གོང་འཕེལ་མ་དངུལ་གྱིས་བཀོད་མི་ནང་ལུ་དེ་བཟུམ་གྱི་དཔེ་སྟོན་སློབ་གྲྭ་གི་དོན་ལས་མ་དངུལ་རྒྱབ་སྐྱོར་ཐོབ་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཏེ་སྤྱི་ལོ་2019ལུ་ན་གཞོན་གོང་འཕེལ་མ་དངུལ་དང་མུར་ཌོག་གཙུག་ལག་སློབ་སྡེ་གཉིས་ཀྱི་བར་ན་ལུ་ལས་འགུལ་འདི་མཉམ་འབྲེལ་དང་གོང་འཕེལ་ལས་འགུལ་ཅིག་སྦེ་མཚན་རྟགས་བཀོད་དེ་ཡོདཔ་ཨིན་མས། གསར་སྤང་ལུ་པཱཉྩ་ཕ་ལི་རོང་ཆུ་འདི་གིས་ཏ་རེ་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་ལུ་ཚ་གྱང་ལངམ་ལང་ས་སྡོད་དོ་ཡོདཔ་ཨིན་མས། ཏེ་གནམ་བྱཱར་རོང་ཆུ་འདི་བྲེག་ཞིནམ་ལས་ཟམ་ཅིག་ཡོད་མི་འདི་ཕྱགས་འབག་དོ་ཡོདཔ་ལས་མི་སེར་ཚུ་ཉོབ་ཚོར་རྐྱབ་ནི་དང་གཞན་མི་ཁག་ཆེ་བའི་ལཱ་ཚུ་གི་དོན་ལུ་དགེ་ལེགས་ཕུག་ལུ་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་རོང་ཆུ་འདི་གུ་ལས་གཏན་འཇགས་ཀྱི་ཟམ་ཅིག་རྐྱབ་དོ་ཡོད་མི་འདི་སང་ཕོད་སྤྱི་ཟླ་བདུན་པ་འགོ་ཆ་ལུ་གྲུབ་ནི་སྦེ་ཡོདཔ་ཨིན་མས། ཏེ་ཟམ་འདི་ལུ་བརྟེན་ཏེ་མི་སེར་ཚུ་ཡང་གནམ་བྱཱར་དགུན་མེད་པར་རྒེད་འོག་གཞན་ཚུ་དང་འབྲེལ་བ་འཐབ་ཚུགས་པའི་རེ་བ་བསྐྱེད་དེ་འདུག། ཏ་རེ་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་པཱཉྩ་ཕ་ལི་རོང་ཆུ་གུ་ལས་གཏན་འཇགས་ཀྱི་ཟམ་འདི་གྲུབ་ནི་ལུ་ས་ལངས་ཏེ་ཡོདཔ་ཨིན་མས། ཁོང་གིས་འབད་བ་ཅིན་ཟམ་གསརཔ་འདི་གིས་གནམ་བྱཱར་དགུན་མེད་པར་སྣུམ་འཁོར་ཚུ་རྒྱུན་འགྲུལ་འཐབ་ཚུགས་པའི་རེ་བ་ཡོད་ཟེར་བཤད་ཅི། ཧེ་མ་ཟམ་རྐྱབ་ཡོད་མི་ཚུ་པཱཉྩ་ཕ་ལི་རོང་ཆུ་བྲེགས་ཏེ་ཕྱགས་འབག་ཡོདཔ་ཨིན་མས། ཟམ་རྐྱབ་ཚུགས་པ་ཅིན་འདི་ལེགས་ཤོམ་འོང་ནི་མས་ཟེར། ག་དེ་སྦེ་སྨོ་ཟེར་བ་ཅིན་ང་བཅས་ཨ་ནི་ཕར་མི་སེར་ཚུ་ཆུ་མར་ནང་ལས་འབག་མ་དགོ་པར་སྦེ་ཌའི་རེཀཊ་ག་རི་ནང་འབག་ཐལ་བས་གོ་ལགས། ཨ་ནི་འབད་ནི་འདི་གིས་དཀའ་ངལ་མི་ཐོན་ནི་མས་ལགས། པཱཉྩ་ཕ་ལི་གི་ཆུ་གི་ཐད་ཁར་ད་ལུ་གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ག་དེ་སྦེ་སྟབས་མ་བདེཝ་འདི་ཟེར་བ་ཅིན་ད་ཨ་ཕ་ས་གོ་ནང་ལུ་ད་ཟམ་ཅིག་བརྟན་ཏོག་ཏོ་ཅིག་མེད། ད་སྤུས་ཚད་ལྡན་ཏོག་ཏོ་ཅིག་མེད་པས་ག་ལགས། གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ད་ཤུལ་ལས་ལགས་ན་ཧིང་ལས་ཚུར་འབད་བ་ཅིན་ན་ཧིང་འབད་བ་ཅིན་ང་བཅས་ཀྱིས་ཊེམ་པོ་ར་རི་ཟམ་ཅིག་ད་འབྲུག་གི་ཁ་ཐུག་ལས་བཟོ་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་གཅིག་གཉིས་དེ་ཅིག་འདི་གནམ་མེད་ས་མེད་ཕན་ཐོགས་ཆེ་ཟེར་ཞུ་ནི་ལགས། ད་ན་ཧིང་ག་དེ་སྦེ་འགྱོ་ཡི་ག་མ་ཤེས། གནམ་མེད་ས་མེད་ཆུ་རུད་ཐོན་སྦེ་འབདཝ་ད་ལུ་ད་ཨ་ནི་སྔོན་མ་གི་ཟམ་ཊེམ་པོ་ར་རི་ཟམ་རྐྱབ་མི་འདི་ད་ན་ཧིང་ཆག་ད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་དང་ཏ་རེ་ཐང་རྒེད་འོག་དང་ང་བཅས་ཨུམ་གླིང་རྒེད་འོག་བདག་སྐྱོང་ཁ་ཐུག་ལས་ད་འབྲུག་པ་སྨོ་ལགས། ལམ་སེལ་ལས་ཁུངས་ལུ་ད་ཞུ་བཞིན་དུ་ད་དུས་ཅི་ང་བཅས་ཀྱི་ཟམ་གྱི་ཟམ་རྐྱབ་ནི་འདི་ལུ་ད་མ་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་མ་དངུལ་ཐོབ་པ་གིས་མ་ཚད་ལཱ་ཡང་འགོ་བཙུགས་ཡི་ཟེར་ཞུ་ནི་ལགས། རོང་ཆུ་འདི་ཡང་དགུན་སྐམ་དོ་ཡོད་རུང་བྱཱར་ཆར་ཆུ་འབེལ་བའི་དུས་ཚོད་ཁར་བྲེག་དོ་ཡོདཔ་ཨིན་མས། ད་རུང་རྒཔོ་གིས་སླབ་མི་ནང་དུས་ཅི་གནམ་བྱཱར་ཡང་མི་སེར་ཚུ་ཕར་ཚུར་འགྱོ་ནི་གི་ཐད་ལུ་ཚ་གྱང་ལང་དགོཔ་མེད་ཟེར་ཨིན་མས། ཏེ་ཟམ་རྐྱབ་མི་སྒེར་གྱི་ལས་སྡེ་འདི་གིས་གནས་སྐབས་ཀྱི་ལམ་ཚུ་བཏོན་ཏེ་མི་ཚུ་ཐོགས་ཆགས་མེད་པར་འགྱོ་ཚུགསཔ་སྦེ་བཞག་འོང་ཟེར་ཁག་བཞེས་ཏེ་ཡོདཔ་ཨིན་མས། ཟམ་འདི་ཡང་དངུལ་ཀྲམ་ས་ཡ་70དེ་ཅིག་འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། ཟམ་འདི་གིས་རྒེད་འོག་གཉིས་ཀྱི་མི་སེར་ཚུ་གིས་མ་དོ་བར་དགེ་ལེགས་ཕུག་རང་བྱུང་ལུང་ཕྱོགས་རྩིས་ཏེ་གཞན་མི་ཁག་ཆེ་བའི་ལས་འགུལ་ཚུ་ལུ་ཡང་ཕན་སྦོམ་སྦེ་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་རྡོར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་འོག་གི་མེ་སྟག་ཁ་རྒེད་འོག་ནང་ལུ་སློབ་གྲྭ་ཆུང་བ་ཅིག་ཡོད་མི་ནང་ལུ་ལྟོ་ཐོབ་ཀྱི་ཞབས་ཏོག་མེདཔ་ལས་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། ཏེ་ས་གནས་འདི་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་འབདཝ་ད་གནམ་བྱཱར་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་སློབ་ཕྲུག་ཚུ་གི་ཉེན་སྲུང་འདི་ཚ་གྱང་ཆེ་ཤོས་ཅིག་ཨིན་མས། སྨད་རྟ་ཁ་རྒེད་འོག་ནང་སྤྱི་འོག་གི་ཨ་ལོ་ཚུ་ཤེས་ཡོན་སྦྱང་པར་སྨད་རྟ་ཁ་སློབ་གྲྭ་ཆུང་བ་ནང་འགྱོ་དོ་ཡོདཔ་ད་སྤ་རོ་རྫོང་ཁག་གི་སྤྱི་འོག་ཅིག་ནང་ལས་ཡང་སློབ་ཕྲུག་དག་པ་ཅིག་དཔེ་ཆ་ལྷབ་པར་སློབ་གྲྭ་དེ་ནང་འོངམ་ཨིན་མས། ས་ཆའི་གནས་སྟངས་ལུ་བརྟེན་སློབ་ཕྲུག་ཨ་ལོ་ཚུ་སློབ་གྲྭ་ནང་ལྷོད་ཚུགས་ཚུགས་ལཱ་ཁག་བཏང་དོ་ཡོདཔ་ད་ཁོང་མང་ཤོས་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། སྨད་རྟ་ཁ་རྒཔོ་གིས་སླབ་མིའི་ནང་དེ་སྦེ་ལམ་ཐག་རིངམོ་སྦེ་འགྱོ་དགོ་པའི་ཁར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་ཁར་ཨ་ལོ་ཚུ་ཉེན་སྲུང་མིན་འདུག་ཟེར་བཤད་ཅི། ཨིན་རུང་འབད་ཐབས་གཞན་མེདཔ་ལས་ཕམ་ལ་ལུ་ཅིག་གིས་ཁོང་རའི་ཨ་ལོ་ཚུ་སློབ་གྲྭའི་སྦོ་ལོགས་ཁར་ཁྱིམ་ཚུ་ཁང་གླ་ཁར་ལེན་ཏེ་བཞག་དོ་ཡོདཔ་ཨིན་མས། སློབ་གྲྭ་ཆུང་ཀུ་ཅིག་འབད་དེ་འབད་ཅི་རུང་ཏེ་ང་བཅས་ཀྱི་སྤྱི་འོག་ཐག་རིང་ས་ལས་འོང་དགོ་མི་སྦེ། ཏེ་ཡར་ལུ་ཨ་ལོ་འདི་ཚུ་ཏེ་བོར་ཌར་སྦེ་བཞག་གེ་ཟེར་བ་ཏེ་ཧོས་ཊེལ་རྐྱབ་མ་ཚུགས། ཏེ་ད་གཞན་མི་གི་ནང་བཟུམ་སྦེ་ང་བཅས་ཀྱིས་སྐྱེལ་འདྲེན་འབད་གེ་ཟེར་བ་ག་རི་གིས་སྟབས་མི་བདེ་བས་ལགས། ང་བཅས་ཀྱིས་ཧོས་ཊེལ་ཅིག་ཏེ་རྐྱབ་ཚུགས་པ་ཅིན་ཏེ་ང་བཅས་གནམ་མེད་ས་མེད་ཏེ་ང་བཅས་ཀྱི་ཨ་ལོ་ཐག་རིང་ས་ལས་འོང་མི་ཚུ་ལུ་འདི་ནང་བཞག་སྟེ་སྦེ་ཏེ་དང་པ་ལུ་ང་བཅས་ར་གི་དཔེ་ཆ་ལྟ་ནི་ལུ་ཕན་ཐོགས་པས་ཟེར། གཉིས་པ་ལུ་ཨ་ལོ་ཁོང་རའི་གི་ཉེན་སྲུང་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར། ཧོས་ཊེལ་ཅིག་ཐོབ་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ནང་ལམ་ཐག་རིང་འབད་ནི་དེ་གིས་ཏེ་ཡང་འོ་ན་ཁར་བཙུགས་གེ་ཟེར་བ་ཡང་ད་མ་ག་རི་གླ་གི་སྟབས་མ་བདེ། ཨ་ནི་འབད་ནི་དེ་གིས་ནཱ་སྨད་རྟ་ཁ་ལུ་བཙུགས་དོ་ལགས། ཨ་ནི་འབདཝ་ད་ནཱ་ཁྱིམ་མེད་རང་ཁྱིམ་བཟོ་སྡོད་གེ་ཟེར་བ་ས་མེད་པས་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ནཱ་རོགས་ཀྱི་ཁྱིམ་རེནཊ་ནང་ལེན་འབད་དེ་འདུག་ཟེར་ཞུ་ནི་ལགས། ད་རེས་འདི་ནཱ་ཁྱིམ་ནང་འདི་ཁྱིམ་འདི་རེནཊ་ལེན་འབད་དོ་ལགས། ཏེ་ཨ་ལུ་སི་ཀུལ་ནང་ལུ་ཧོས་ཊེལ་ཅིག་བཙུགས་ཚུགས་པ་ཅིན་ནཱ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ང་བཅས་ག་སྨོ་ཟེར་བ་ཅིན་ཐག་རིང་ས་སྦེ་འབད་བ་ལས་ནཱ་ཁྱིམ་ཐོབ་པར་ལཱ་ཁག་མས་ལགས། ཏེ་ཁྱིམ་ཐོབ་སྟེ་འབད་རུང་ཏེ་རེནཊ་ཐོན་མ་ཚུགས། ཨ་ནི་སྦེ་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་ཨ་ནི་འབད་ནི་འདི་ཧོས་ཊེལ་ཅིག་ཡོད་པ་ཅིན་ལགས། ཧོས་ཊེལ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། རྒཔོ་གིས་འབད་བ་ཅིན་ཧེ་མའི་ཤེས་རིག་བློན་པོ་གིས་དཀའ་ངལ་འདི་སེལ་ནི་སྦེ་ཁས་ལེན་འབད་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་ཡང་མ་ཞུ་བར་བཞག་ཡི་ཟེར་ཨིན་མས། དེ་གི་ཤུལ་ལས་རྒེད་འོག་གིས་གྲོས་འཆར་ཅིག་ཕུལ་ཡོད་རུང་དེ་ལུ་ལན་གསལ་ཅིག་ཐོབ་མ་ཚུགས་པས། ད་རེས་སློབ་གྲྭ་འདི་ནང་སློབ་ཕྲུག་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཚོད་བསྲེ་ཚུ་གིས་སྦེ་ཆ་འཇོག་གི་བཞེས་སྒོ་མ་འདྲཝ་བཟོ་སྟེ་འབད་བ་ཅིན་བཞེས་སྒོ་ནང་ལུ་ཤ་མེད་དེ་ར་འབད་རུང་བཅུད་དང་ལྡནམ་སྦེ་འོང་ནི་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཀྲོང་གསར་ལུ་སྦེ་བདུན་ཕྲག་གཉིས་ཀྱི་རིང་ཆ་འཇོག་གི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལུ་མི་35གིས་གྲལ་ཁར་གཏོགས་ཡོདཔ་ད་དེ་གི་གྲངས་སུ་ལུ་ཁོང་མང་ཤོས་ཅིག་ར་ཀུན་དགའ་རབ་བརྟན་ཨ་ནེམོ་གྲྭ་ཚང་གི་ཨ་ནེམོ་ཚུ་ཨིན་མས། སྦྱོང་བརྡར་འདི་ནང་ཀུན་དགའ་རབ་བརྟན་ཨ་ནེམོ་གྲྭ་ཚང་གི་ཨ་ནེམོ་ཚུ་དང་གཞན་མི་གྲལ་ཁར་གཏོགས་མི་ཚུ་གིས་ཆ་འཇོག་གི་བཞེས་སྒོ་འབད་ཐངས་ཚུ་ལྷབ་ཡོདཔ་ད་ཁོང་ཆ་ཁྱབ་ཀྱིས་བཞེས་སྒོ་ལ་ལུ་ཅིག་ཧེ་མ་རྣ་བ་གིས་གོཝ་མ་གཏོགས་འབད་མ་མྱོངམ་ཨིན་མས། ཏེ་སྦྱོང་བརྡར་འདི་ལུ་བརྟེན་ཁོང་ཆ་ཁྱབ་ཀྱིས་ཆ་འཇོག་གི་བཞེས་སྒོ་ལྷམ་པ་50དེ་ཅིག་འབད་ཚུགསཔ་ཨིན་མས། ད་ལྟོ་སྦྱོང་བརྡར་འདི་གནམ་མེད་ས་མེད་ཕན་ཐོགས་ཡི་ཟེར་མནོ་མས་ལགས། དཔེར་ན་ད་རིས་བཟུམ་ད་ཅི་སྦྱོང་བརྡར་འབད་དོ་སླབ་ཅི་ལགས། ད་ནཱ་བུ་སྦྱོང་བརྡར་འདི་འབད་ཚརཝ་ཅིག་ལས་ག་ར་གིས་ཨ་ནེམོ་ཚུ་འདི་ཚར་གཅིག་དྲང་དགོ་ཟེར། ཨ་ནི་ཞུ་ནི་འདི་གིས་ད་རིས་སྦྱོང་བརྡར་དྲང་མི་འདི་ཨ་ནི་ལགས། ལྷམ་པ་འདི་40ལྷག་ཙམ་ཅིག་འདི་ལྷབ་ཅི་ལགས། དེ་ལས་ཨ་ནི་ནང་ལས་ང་བཅས་ཀྱིས་ཨ་ཙི་ཅིག་30ཨེམ་ཅིག་འདི་ང་བཅས་ཀྱིས་འབད་ཚུགས་ནི་བཟུམ་ཅིག་འདུག་ལགས། ལགས་སོ། དེ་ལས་ག་ཅི་སྨོ་ཟེར་བ་ཅིན་ང་བཅས་ནཱ་འདི་ཧེ་མ་མ་པ་འདི་ང་བཅས་ནཱ་འདི་མངམ་ར་དཀར་ཟས་ཀྱི་ཨ་ནི་འབདཝ་ལགས། དེ་འབདཝ་ད་ཨ་ནི་ཅིག་གསརཔ་འདི་ཡང་རིག་གསར་གསརཔ་གསརཔ་མ་འདྲཝ་མ་འདྲཝ་བཏོན། དེ་ལས་ལེ་བི་འདི་ཚུ་ཨ་ནི་བཏོན་འབདཝ་ད་ཧ་ལམ་ཅིག་ཤེས་ཡི་ལགས། མངམ་གིས་རང་འདི་ནི་ག་ཅི་ལོ་ཤ་ཁྲག་གི་ཨ་ནི་ལོངས་སྤྱོད་མེད་པ་ལགས། ཏེ་ཨ་ནི་དཀར་ཟས་ཀྱི་སྦྱོང་བརྡར་འདི་ཚུ་འབད་དེ་ལུ་སོ་སོ་ལུ་ཕར་ཨ་ནི་འབད་བ་ཅིན་ད་ཨ་ཙི་ཕན་ཐོགས་ནི་བཟུམ་ཅིག་ར་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་མངམ་གིས་ར་འདྲུད་མ་རུང་མ་འདུག་ཟེར་སླབ་མས་པ། མགྱོནམ་འདི་ཚུ་མངམ་ར་འབོ་ཡི་ལགས་ཨ་ནི་གང་། ཏེ་ཨ་ནི་གི་ནང་ན་ལས་ང་བཅས་ཀྱིས་ག་དེམ་ཅིག་ར་སེམས་ཁར་བཞག་མ་ཚུགས་པར་རེ་ཅིག་20དང་30གི་བར་ན་ཏེ་ང་བཅས་སེམས་ཁར་འདུག་ཟེར་ཞུ་དོ་ལགས། ད་ང་བཅས་ཀྱིས་ཨ་ནི་ཚར་གཅིག་ལུ་བཟོ་སྟེ་དྲང་ནི་སླབ་པ་ཅིན་ཨ་ཙི་ཅིག་དང་པ་ལུ་ང་བཅས་ནཱ་ཨ་ནི་ཅ་ཤེས་ཨ་ནི་རྫས་སྦྱོར་འདི་ཚུ་མི་འཐབ་སྟེ་མས། དེ་འབདཝ་ད་ང་བཅས་ཀྱིས་ག་ཏེ་གུ་ཏེ་ཨ་ནི་དཀར་ཟས་ཀྱི་དེ་ལས་ཨ་ནི་ཆོ་ག་འདི་ཚུ་དང་ག་ཏེ་གུ་ཏེ་ཨ་ནི་ས་གོ་ནང་ལས་ཕར་འབད་བ་ཅིན་ང་བཅས་ཀྱིས་ཨ་ནི་ལྷམ་པ་རེ་རེ་གཉིས་གཉིས་སྦེ་ཏེ་བཟོ་སྟེ་དྲང་ནི་གི་ཨ་ནི་མནོ་བསམ་ཡོད་ཟེར་ཞུ་དོ་ལགས། སྦྱོང་བརྡར་འདི་མཇུག་བསྡུ་མི་དང་བསྟུན་ཆ་འཇོག་གི་བཞེས་སྒོ་མ་འདྲཝ་ཚུ་བཟོ་ཞིནམ་ལས་ཨ་ནེམོ་ཚུ་འབོ་སྟེ་འགྱོ་ལྷག་བལྟ་བཅུག་ནུག། དེ་ནང་ལུ་ཅིག་འདི་འདུག་ལགས། ཨ་ཙི་ཅུམ་ཟེར་ཅུམ་ཟེར་ཅིག་འདུག་པ་ལགས། ཨ་ནི་འདི་ཚུ་ང་གིས་ཧེ་མ་ཟ་ནི་མེད་ལགས། ཏེ་ད་རིས་ཡང་བཟུམ་ད་རིས་ང་གིས་ནཱ་ལུ་ཟ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཨ་ནི་དཔེ་འབད་བ་ཅིན་ཅའི་ནིསི་གི་སྨོ་ལགས། ཅའི་ནིསི་ལྟོ་བཟུམ་སྦེ་འདུག་པ་ལགས། འདི་ནང་ ལྕུམ་དང་ཨ་ནི་ཚུ་ཚངམ་སྦེ་ཨ་ནི་བཟུམ་ཅིག་ང་གིས་འདི་ཚུ་ཨ་ནི་ད་འདི་བཟའ་ནི་གི་འགོ་བཙུགས་ཅི་ཞུ་ནི། ད་ཚོགས་པ་འདི་བཟུམ་གྱི་དེ་ལས་དཀར་ཟས་ཀྱི་སྦྱོང་བརྡར་ཨ་ནི་བཟུམ་ཅིག་གནང་དོ་ལགས། སྤྱིར་བཏང་མི་ལ་ལུ་ཅིག་གིས་དེ་ལས་འབད་བ་ཅིན་ད་ཤ་འདི་མེད་པ་ཅིན་མེད་ཐབས་མེདཔ་ཅིག་སྦེ་བརྩི་འོང་ལགས། དེ་ལས་ད་རིས་འབད་བ་ཅིན་ད་རིས་ང་གིས་ཚོར་བ་ག་བཟུམ་ཅིག་བྱུང་ཡི་ཟེར་བ་ཅིན་ད་ནཱ་ལས་ཕར་འདི་ང་བཅས་ག་ར་སྦྱོང་བརྡར་ཨ་ནི་བཟུམ་འབད་འབད་དེ་ལས་ཨ་ནི་ཤ་འདི་མ་བཟའ་རུང་བཏུབ་པས་ཟེར་མནོ་ཡི་ལགས། ག་ཅི་ཟེར་བ་ཅིན་ཤ་གི་བྲོ་དང་ཨ་ནི་གི་བྲོ་བ་འདི་ཞིམ་པས་ཟེར་ཞུ་ནི་ཨིན་ལགས། ཀུན་དགའ་རབ་བརྟན་ཨ་ནེམ་གྲྭ་ཚང་ནང་སྦེ་སྦྱོང་བརྡར་འདི་ཡང་བྱ་རྒྱུད་ཀྱི་ཟས་དར་ཁྱབ་གཏང་ཐབས་ལུ་མི་སྡེ་ལས་ཚོགས་ཅིག་ཨིན་མི་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འགོ་འདྲེན་འཐབ་ནུག། ད་ལས་ཕར་ཨ་ནེམ་ཚུ་གིས་གྲྭ་ཚང་ནང་བྱ་རྒྱུད་ཀྱི་བཞེས་སྒོ་མ་འདྲཝ་ཚུ་བཟོ་སྟེ་དྲང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཀ་ཛག་སི་ཐན་གྱི་ས་གནས་ཨ་སི་ཐ་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་གསུམ་གྱིས་དོ་འགྲན་འབད་ནི་ཨིན་མས། ཏེ་ད་རེས་ཀྱི་གཟའ་ཉིམ་ལས་འགོ་བཙུགས་བདུན་ཕྲག་གཉིས་ཀྱི་རིང་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་ནང་ལུ་རྒྱལ་ཁབ་24ལས་མཛོ་ཁལ་རྐྱབ་མི་400ལྷགཔ་ཅིག་གིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཡང་དུས་ཅི་ལོ་མཇུག་བསྡུ་ཁམས་ལུ་ཀྲོ་ཨེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཡུཐ་ཝརལཌ་བོག་སིང་འགྲན་བསྡུར་གྱི་ཆ་ཤས་ཅིག་ཨིན་མས། འབྲུག་པའི་མཛོ་ཁལ་རྐྱབ་མི་ཚུ་གིས་སྐྱེས་ལོ་22མན་ཆད་ཀྱི་ན་གཞོན་གྱི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིནམ་ད་འགྲན་བསྡུར་འདི་གི་དོན་ལུ་ཁོང་ཆ་ཁྱབ་ཀྱིས་ཟླཝ་གསུམ་ལྷགཔ་ཅིག་གི་རིང་ལུ་སྦྱང་བ་འབད་ནུག། ཏེ་སྐྱེས་ལོ་22ལང་མི་མིག་དམར་རྡོ་རྗེ་གིས་སྐྱེས་ལོ་22མན་ཆད་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། དེ་བཟུམ་སྦེ་སྐྱེས་ལོ་19ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51འབད་མི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། མཛོ་ཁལ་རྐྱབ་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་འགོ་དང་པ་འབདཝ་ལས་རྒྱལ་ཁ་ཐོབ་ནི་འདི་ལཱ་ཁག་འོང་ཟེར་བཤད་ཅི། རྩོད་པའི་སྐབས་སུ་ལུ་འདི་ཨ་རྟག་ར་རྩོད་འབད་ནི་འདི་གིས་ཨ་ཙི་འཇམ་མས་ཞུ་ནི་ལགས། ཏེ་ག་དེམ་ཅིག་སྦེ་མར་ལས་མར་རྩོད་པ་འགྱོ་བའི་སྐབས་སུ་འདི་རོགས་དང་གཅིག་ཁར་དོ་འགྲན་འབད་བའི་སྐབས་སུ་ལུ་འདི་འགོ་དང་པ་འབད་ནི་འདི་ཨ་ཙི་མ་བདེ་ཁག་ཁ་ཡང་འབདཝ་མས་ལགས། ཏེ་མར་འགྱོ་སྦེ་ཏེ་ང་རའི་མནོ་བསམ་ལས་སྦེ་མནོཝ་མས་ལགས། ནཱ་ལས་འགྱོཝ་ད་ར་མར་ལས་རྒྱལ་སྦེ་ར་འོང་དགོ་ཟེར་མནོཝ་མས་ལགས། དེ་ལས་སྐྱེས་ལོ་18ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཁོ་གིས་རྒྱལ་ཡོངས་ན་གཞོན་གྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཡོདཔ་ད་ད་རེས་རྒྱལ་སྤྱིའི་གནས་ཚད་ཁར་ལུ་འགོ་དང་པ་ཐོནམ་ཨིན་མས། ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ང་གིས་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་ཁ་ཐུག་ལས་ག་དེ་ར་ཨ་ནི་ཊོར་ན་མེནཊ་གི་དོན་ལས་རྩ་འགེངས་དོ་ལགས། ཀོཆ་གིས་ཡང་རྒྱབ་སྐྱོར་བྱིན། བི་ཨོ་སི་གིས་ཡང་རྒྱབ་སྐྱོར་ཧྲིལ་བུམ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཊོར་ན་མེནཊ་མ་འགྱོ་ཧེ་མ་ཇོའིནཊ་ཊེ་ནིང་ཚར་གཉིས་དེ་ཅིག་འགྱོ་ཡི་ཟེར་ཞུ་ནི་ཨིན། ཏེ་ང་ར་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་འབད་དོ། ད་རོགས་དང་འདྲན་འདྲ་འབད་ཚུགས་ཟེར་འདི་སླབ་ནི་མེད་ལགས། ང་ར་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཟེར་ཞུ་ནི་ཨིན། འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་འདི་སློབ་སྟོན་པ་གོངམ་བཀྲ་ཤིས་ཕུན་ཚོགས་ཀྱིས་འགོ་ཁྲིད་འབད་ནི་ཨིནམ་ད་ཁོ་གིས་འབད་བ་ཅིན་འབྲུག་པའི་མཛོ་ཁལ་བྱིན་མི་ཚུ་གིས་རྒྱལ་སྤྱིའི་གནས་ཚད་ཁར་ལུ་མིང་གཏམ་བཏོན་ཚུགས་ཟེར་བཤད་ཅི། ཡུཐ་ཅེམ་པི་ཡོན་ཤིབ་དེ་ཨ་ནི་ང་བཅས་ཨེ་ཐི་ལིཊ་འདི་ཚུ་གི་ཨ་ནི་ཁོང་གི་ཀོམ་པི་ཊི་ཤཱན་པཱཐ་ཝེ་ཅིག་མས་ལགས། ད་འདི་ནང་ལས་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ལགས་ད་ལོ་ད་ཨ་ནི་ཐོན་འོང་པ་ལགས། ཨའི་བ་ཡུཐ་ཝརལཌ་བོག་སིང་ཅེམ་པི་ཡོན་ཤིབ་ཟེར་ལགས། ཏེ་ཨ་ནི་འདི་ཨ་ནི་ནང་ལུ་བཅའ་མར་གཏོགས་འོང་ཟེར་ཞུ་ནི། མཛོ་ཁལ་བྱིན་མི་ཚུ་ཡང་སྦྱོང་བརྡར་ལས་རིམ་གྱི་སྐབས་ཁོང་རའི་ལྕོགས་གྲུབ་དང་དུས་ཅི་སྤྱི་ཟླ་3པའི་ནང་བང་ལ་དེཤ་ལུ་སྦེ་མཐུན་འབྲེལ་གྱི་འགྲན་བསྡུར་འགོ་འདྲེན་འཐབ་པའི་སྐབས་ཀྱི་གྲུབ་འབྲས་ཚུ་གུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་འགྲན་བསྡུར་དེ་ནང་འབྲུག་རྒྱལ་ཁབ་འདི་ཀ་ཛག་སི་ཐན་དང་ཨབ་གྷ་ནི་སི་ཐན་དེ་ལས་རྒྱ་ནག་ཚུ་དང་གཅིག་ཁར་སྡེ་ཚན་དང་པ་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་དུང་དཀར་རྫོང་ནང་སྦེ་ཡུན་བརྟན་རྟ་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་བྱིན་མི་གསུམ་གྱིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་3པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་ གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མེ་ཏོག་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་16་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་དམག་དཔོན་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་གནོདཔ་ལས་རླུང་རྟ་ཆག་ནི་ཚུ་མེ་ཏོག་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དེ་ལས་ཐིམ་ཕུག་རྫོང་ཁག་བདག་སྐྱོང་དང་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་ཚོང་པའི་འཐུས་མི་དང་སྒྲིང་ཁྱིམ་གྱི་ཇོ་བདག་ཚུ་དང་གཅིག་ཁར་ནད་ཡམས་འདི་ཐོན་ཞིནམ་ལས་འདི་གི་གདོང་ལེན་དང་དེ་ལས་ཕར་དཔལ་འབྱོར་ཚུ་ལོག་སྒྲིང་སྒྲིང་བཟོ་ཐབས་ལུ་གོ་བསྡུར་ཞལ་འཛོམས་ཅིག་ཚོགས་ནི་ཟེར་མས། དེ་ཡང་ལྷོ་ཐིམ་ཕུག་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་23་དྲོ་པ་ཆུ་ཚོད་10ལུ་ལྕང་ཇི་ཇི་གློག་བརྙན་ཁང་དང་ཐིམ་ཕུག་ཁྲོམ་དང་བྱང་ཐིམ་ཕུག་གི་དོན་ལུ་འབད་བ་ཅིན་སྤྱི་ཚེས་23གྱི་ཉིནམ་ཆུ་ཚོད་2ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྤྱི་དོན་ཁང་ནང་ལུ་སྦེ་ཚོགས་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁག་ཆེ་བའི་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77572739དང་761339ཀླད་ཀོར་1་ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་སྐྱེས་ཏེ་ཕྱག་ནི་ལུ་དགའ། ཟླ་གཟའ་སྐྱེས་ཏེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Electromagnetic Field Radiation Measurement Tool བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་5པའི་སྤྱི་ཚེས་20གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྒེར་སྡེ་གི་ཏེ་ཨ་ལུ་གཅེས་སྐྱོང་དང་ཏེ་ཤེས་ཡོན་གོང་འཕེལ་འདི་ཚུ་གི་ཁ་ཐུག་ལས་སྦེ་ད་འདི་ནང་ལུ་ཏེ་ད་རིས་ཚོགས་པ་ཅིག་ཏེ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི། ད་ཚོགས་པ་གི་མིང་འདི་ཡང་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་དེ་སྦེ་ཏེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་གཙོ་བོ་ར་འདི་ནང་ལུ་ཏེ་ཚོགས་པ་གི་ཁ་ཐུག་ལས་སྦེ་ད་ནཱ་ལས་ཕར་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། གཞུང་དང་འདི་ནང་ལུ་འབྲེལ་བ་འཐབ་སྟེ་གི་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། ད་ལྟོ་ཚུན་ཚོད་གདོང་ལེན་ཡོད་མི་འདི་ཚུ་གི་ཐད་ལུ་འབད་རུང་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་ཁོང་གི་ཁ་ཐུག་ལས་ཏེ་གདོང་ལེན་འདི་ཚུ་ཐབས་ལམ་གུ་བཅུག་སྟེ་གི་སྦེ་ཚོགས་པ་གི་ཁ་ཐུག་ལས་གཙོ་བོ་འདི་ནང་ལུ་ད་རིས་གཞི་བཙུགས་འབད་དགོ་མི་གི་དམིགས་ཡུལ་དང་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་གི་ནང་ལས་ཏེ་སློབ་དཔོན་རྒྱ་མཚོ་ཏེ་ཁོ་ར་གཞི་བཙུགས་འབད་མི་དང་དེ་ལས་འདི་ནང་ལུ་ཏེ་སྲིད་འཛིན་ཡང་ཏེ་ཁོ་ར་ཨིན་མས་ཟེར་ཞུ་ནི་ལགས། དེ་ལས་དམ་ཆོས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་ཚོགས་པ་ནང་ལུ་ཏེ་ཡོངས་ཁྱབ་དྲུང་ཆེན་སྦེ་ཏེ་འདི་ནང་ལུ་དེ་སྦེ་ཕྱག་ལཱ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ད་དྲི་བ་ཨ་ནི་ཞུ་དགོ་པས་ལགས། ཏེ་ད་རིས་ཚོགས་པ་འདི་གཞི་བཙུགས་འབད་དགོ་མི་གི་ད་དམིགས་ཡུལ་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་དང་འབྲུག་རྒྱང་བསྒྲགས་ལས་འཛིན་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་པ་འདི་ད་རིས་གཞི་བཙུགས་འབདཝ་ཅིག་ཏེ་སྤྱིར་བཏང་ག་ར་ལུ་ཏེ་ད་ང་བཅས་ར་གི་ཚོགས་པ་གི་སྐོར་ལས་ཏེ་ག་ར་ལུ་སྙན་སེང་ཕབ་ནི་གི་དོན་ལས་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་བཅས་ཀྱི་ཚོགས་པ་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ད་ང་བཅས་ཀྱི་ཚོགས་པ་འདི་གཞི་བཙུགས་འབད་དགོ་མི་གནད་དོན་གཙོ་བོ་འདི་ར་ང་བཅས་ར་སྤྱིར་བཏང་སྒེར་སྡེ་གི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས་འབྲུག་རྒྱལ་ཁབ་ནང་ལུ། ཏེ་ཨ་ནི་སྒེར་སྡེ་གི་གཅེས་སྐྱོང་འདི་ཚུ་ག་ར་གཅིག་ཁར་སྦེ་ཏེ་མཉམ་འབྲེལ་འབད་ནི་དང་ཏེ་ལཱ་འབདཝ་ད་ལུ་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་དེ་འབད་ཟེར་རུང་འདྲ་འབྲེལ་བ་ཡོད་པའི་གི་ལས་སྡེ་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ཏེ་སྟབས་བདེ་ཏོག་ཏོ་སྦེ་གཅིག་ཁར་སྦེ་འབག་འོང་མི་གི་ཏེ་གཞི་བཙུགས་འབད་དགོ་མི་གནད་དོན་འདི་དེ་ཨིན་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་ལགས། ད་ད་རིས་ང་བཅས་ར་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་ཏེ་དེ་སྦེ་གཞི་བཙུགས་འབད་ནི་ཨ་ནི་འབདཝ་ད་ལུ་ཏེ་སེམས་ཤུགས་ཅིག་ག་ཅི་ལས་བརྟེན་ཏེ་གིས་བྱུང་སྟེ་གིས་སྦེ་དེ་ལས་ཚོགས་པ་ཅིག་ཏེ་དེ་སྦེ་གཞི་བཙུགས་འབད་ནི་གི་གསུང་གྲོས་གནང་སྟེ་གིས་སྦེ་དེ་སྦེ་ཚོགས་པ་འདི་བཟོ་གནང་ཡི་ག་ཨ་ནི་གི་སྐོར་ལས་ཅིག་གསུང་གནང་། ལགས། ཏེ་ད་དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་ཁུངས་ལས་ཏེ་ང་བཅས་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་དང་གཅིག་ཁར་ལུ་སྦེ་ད་ང་བཅས་ཀྱི་རྩིས་ཞུ་ང་བཅས་ཀྱི་བསྐྱེད་ཞིནམ་ལས་ད་ང་བཅས་ཀྱི་ཚོགས་པ་འདི་ག་ཅི་སྦེ་ཚུགས་ཡི་གོ་ཟེར་བ་ཅིན་ནི་འདི་ཏེ་ང་བཅས་ཀྱི་ཧེ་མ་རང་སོ་སོ་གི་ ལྟེ་བ་ནང་མར་ལུ་ཏེ་རང་སོ་སོ་གི་ཏེ་དབྱིན་ཇི་འདི་མ་པ་ང་བཅས་ར་གི་ཤེས་རིག་གི་ལམ་ལུགས་དང་འཁྲིལ་ཏེ་གི་སྦེ་འབད་དེ་གི་ཡོད་དེ་གི་འབད་རུང་ར་ཏེ་ང་བཅས་གཅིག་ཁར་འཛོམས་ཏེ་གི་སྦེ་བསྟུན་གྲོས་འབད་ནི་དང་ཏེ་ང་བཅས་ར་གི་ལྟེ་བ་འདི་ཚུ་ནང་མར་ལུ་དཀའ་ངལ་ག་ཅི་ཡོདཔ་ཨིན་ན་གདོང་ལེན་ག་ཅི་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཚོར་ནི་གི་གོ་སྐབས་ཅིག་དང་ང་བཅས་ཀྱིས་དུས་ཚོད་ཅིག་མ་ཐོབ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་རེས་ཀྱི་ཚོགས་པ་འདི་ཚོགས་ཞིནམ་ལས་ཚུར་འབད་བ་ཅིན་ཏེ་ང་བཅས་ཀྱི་འབྲུག་གི་ང་བཅས་ར་གི་གཞུང་གིས་འབད་དེ་གི་འབད་རུང་གཞུང་གི་རྩ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ལམ་ལུགས་ག་དེ་སྦེ་ཡོདཔ་ཨིན་ན་རྩ་ཁྲིམས་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་སྒེར་ནང་ག་དེ་སྦེ་ཡོདཔ་ཨིན་ན་ཏེ་མཉམ་རོགས་ཀྱི་ཐོག་ལས་སྦེ་ཅོག་ར་འཐདཔ་སྦེ་ཏེ་འབད་ནི་གི་ནང་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་དང་དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནངས་པ་ལུ་མང་ཤོས་ཅིག་ར་ཕམ་ག་ར་གཞུང་གཡོགཔ་ནང་འགྱོ་མི་སྦེ་དེ་ལས་ཨ་ལུ་འདི་ཚུ་བལྟ་མི་ག་ཡང་མེད་འབདཝ་ད་ལུ་ཨ་ལུ་ཆུང་ཀུ་ན་ཆུང་ཨ་ལུ་ལོ་2ལས་ལོ་5གི་ནང་འཁོད་ནང་གི་ཨ་ལུ་འདི་ཚུ་ག་ར་ཁྱིམ་ནང་ལུ་ཏེ་ཁོང་ལུ་བདག་འཛིན་འབད་མི་མེད་པར་མངམ་ཤོས་ར་ཏེ་བརྒྱུད་འཕྲིན་མོ་བཱའིལ་གྱི་ནང་ལུ་ཁོང་གིས་རྩེདམོ་རྩེ་སྦེ་ཏེ་སྡོདཔ་ད་ལུ་དེ་ནང་ལུ་ཏེ་ང་བཅས་ཀྱི་ཨ་ལུ་འདི་ལུ་བཅོས་ཁ་རྐྱབ་ནི་གི་དོན་ལུ་ཏེ་ང་བཅས་ཀྱི་ལྟེ་བ་འདི་ཚུ་ནང་ལུ་འགན་ཁུར་ཧྲིལ་མོ་སྦེ་ཕོག་རོགས་ཏེ་ཡོད་དེ་གི་འབདཝ་ད་ལུ་ཏེ་ང་བཅས་ར་སྤྱི་སྤྱོད་ག་ར་སྒེར་གྱི་ཟེར་ནི་མེད་གཞུང་གི་ཟེར་ནི་མེད་ག་ར་མཉམ་རོགས་ཀྱི་ཐོག་ལས་ག་དེ་སྦེ་འབད་བ་ཅིན་ཕར་ཨ་ལུ་འདི་ལུ་ཕན་ཐོགས་འོང་ནི་ན་ག་དེ་སྦེ་འབད་བ་ཅིན་ཨ་ལུ་འདི་ལུ་ཡར་རྒྱས་གཏང་ཚུགས་པས་ག་གི་ཨ་ནི་གི་རྩིས་ཞིབ་བསྐྱེད་ཞིནམ་ལས་ཚུར་ཏེ་ང་བཅས་ཚོགས་པ་འདི་ཚོགས་ཚོགསཔ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རེས་སྒེར་སྡེ་གི་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་གཅེས་སྐྱོང་ལྟེ་བ་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག། གཞུང་གི་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། དེ་ནང་ལུ་ཁྱད་པར་ཅིག་འདུག་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་པ་ཅིན་ལགས། ལགས་ལགས། ནཱ་གི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ལྟོ་ང་བཅས་ཀྱི་སྒེར་དང་གཞུང་ཟེརཝ་ད་ལུ་ཏེ་ང་བཅས་ཀྱི་མ་པ་སོ་སོ་ཅིག་ག་ནི་མེད་ལགས། ལགས། ད་ལྟོ་ང་བཅས་ཀྱི་ཨ་ནི་གཞུང་གིས་མ་ལྷོད་ས་ལུ་སྒེར་གྱིས་ཕྱག་ལཱ་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་ཕྱག་ལཱ་མཛད་སྦེ་མཉམ་འབྲེལ་གྱི་ཐོག་ལས་སྦེ་ཟུང་འབྲེལ་སྦེ་ར་འགྱོ་དོ་ལགས། ལགས། ད་ལྟོ་ཁྱད་པར་འདི་ཨ་ཙི་ཙི་ག་དེ་སྦེ་ཐོན་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་སྒེར་ཟེར་བའི་སྒང་ལས་ཏེ་ད་ང་བཅས་ར་གིས་ག་ཅི་འབད་རུང་རང་གིས་འབད་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས། ད་ང་བཅས་ཀྱིས་ད་ལྟོ་རྩིས་རྐྱབ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་མང་ཆེ་ཤོས་ཅིག་ཁྲོམ་སྡེ་ནང་ལས་ར་ཡོད་ལགས། ད་ཨ་ནི་འབདཝ་ད་ལུ་ཡོདཔ་ཅིག་60ལྷགཔ་ཅིག་འདུག་ལགས། 2005དེ་ཅིག་ནང་ལས་སྒེར་ལུ་ཏེ་རོགས་གཞུང་གིས་གནང་བ་གནང་སྟེ་གི་སྦེ་ཏེ་ལག་ཁྱེར་འདི་ཚུ་གནང་སྦེ་སྦེ་ཏེ་ལེགས་ཅིག་2005ལས་སྒེར་གྱི་ལཱ་འབད་ནི་འགོ་བཙུགས་ནུག་ལགས། ད་ཨ་ནི་འབདཝ་ད་ལུ་ཏེ་རོགས་གཞུང་གི་ཁ་ཐུག་ལས་ཏེ་ད་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་མ་བཏུབ་བཏུབ་སྦེ་ཕྱག་ལཱ་མཛད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གཞུང་གིས་མ་ལྷོད་ས་ལུ་སྒེར་གྱིས་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་མཛད་སྦེ་ཏེ་ད་ལྟོ་འདི་ཨ་ནི་སྦེ་ར་འགྱོ་དོ་ལགས། ད་ཁྱད་པར་ཨ་ཙི་ཙི་དུམ་གྲ་ཅིག་ཐོན་མི་འདི་རོགས་གཞུང་གིས་འབདཝ་ད་ལུ་རྩ་ཁྲིམས་དང་འཁྲིལ་ཏེ་ང་བཅས་ར་གི་གཞུང་གི་ལམ་ལུགས་ལྟར་དུ་སྦེ་ར་འགྱོ་དགོཔ་ཨིན་ལགས། དེ་འབདཝ་ད་ལུ་སྒེར་འདི་འབདཝ་ལས་བརྟེན་ཏེ་གི་སྦེ་ཏེ་ལ་ལུ་སྒེར་ལ་ལུ་གིས་ཏེ་ཤེས་ཅི་མཐོང་ཅི་ཏེ་ད་ལ་ལུ་གིས་སྨོ་ལགས། ད་མ་ཤེས་པར་སྦེ་ལ་ལུ་གིས་ཤེས་ཏེ་གི་སྦེ་དེ་སྦེ་ཅི་རུང་ད་ཨ་ཙི་ཙི་མ་འདྲཝ་སོ་སོ་ཅིག་སྦེ་འགྱོ་དེ་ལགས། ད་ང་བཅས་ར་ཁྲིག་འདྲན་འདྲ་སྦེ་ཅོག་ར་གཅིག་སྦེ་འབད་ནི་གི་དོན་ལས་ཨ་ནི་སྦེ་ལཱ་འབད་དགོཔ་འདི་ཅོག་ར་གཅིག་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་དང་སྒེར་ཟེར་མི་འདི་གཅིག་ཁར་སྦེ་མཉམ་འབྲེལ་སྦེ་འབད་ནི་གི་དོན་ལས་ད་དེ་ལས་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་གཅིག་ཁར་ལཱ་འབད་ནི་གི་དོན་ལས་ཏེ་ཚོགས་པ་འདི་རྩ་བ་ར་ཨ་ནི་ལགས། ལགས། ཏེ་ཨ་ནི་ལགས། ད་འཕྲོ་མཐུད་དེ་ར་ད་རིས་ཏེ་ཚོགས་པ་འདི་གཞི་བཙུགས་འབད་ནུག། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ཚོགས་པ་འདི་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གཞུང་དང་གཅིག་ཁར་ལུ་ཏེ་ལགཔ་མཐུད་དེ་གི་སྦེ་ཕྱག་ལཱ་མཛད་ནི་ཨིན་གྱི་དེ་སྦེ་ཟེར་ཞུ་ར་ཏེ་གཞུང་མིན་ཚོགས་པ་འདི་ཚུ་གཅིག་ཁར་ལུ་ལགཔ་མཐུད་དེ་གི་སྦེ་ཕྱག་ལཱ་མཛད་ནི་ཨིན་ནི་གི་སྦེ་དེ་སྦེ་ཟེར་ཞུ་རུང་འདི་ནང་ལུ་ད་ད་རིས་ལས་གོ་སྐབས་ཡོདཔ་འདུག་པ་ལགས། གོ་སྐབས་འདི་ནང་ལུ་ཚོགས་པ་གི་ཁ་ཐུག་ལས་ཕྱག་ལཱ་མཛད་ནི་གི་ས་གོ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་ལས་ཕར་འདི་ཏེ་ལས་རིམ་རྣམ་པ་སྣ་ཚོགས་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ཡོདཔ་ཅིག་ལོ་12དེ་ཅིག་འགོར་ཅི་ལགས། ལགས། ད་ལོ་12དེ་ཅིག་འགོར། དེ་ལས་ཏེ་ད་ལྟོ་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ག་ཏེ་ཁ་ཐུག་གཞི་བཙུགས་འབད་བ་ཅིན་དྲག་ག་ཟེར་ད་རེས་ང་བཅས་ར་ལམ་ལུགས་ལྟར་དུ་གཞུང་གི་ནང་ལུ་ཚོགས་པ་གཞི་བཙུགས་འབདཝ་ད་སྟབས་མི་བདེ་སྨོ་ལགས། ལགས། ད་སྒེར་གྱི་འབད་བའི་སྒང་ལས་སོ་སོ་ཅིག་སྦེ་ར་འབད་དགོ་པས། ཏེ་ད་ཨ་ནི་འབདཝ་ད་ལུ་དང་པ་ར་ཏེ་ང་བཅས་ར་གི་ཁག་ཆེ་ཤོས་འདི་འབྲུག་ཚོང་དང་ཏེ་བཟོ་གྲྭ་ལྷན་ཁག་ལུ། ལགས། BCCI ཟེར་ཞུཝ་མས་སྨོ་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་ཡང་དེ་ནང་ལུ་འཐུས་མི་སྦེ་ཕྱག་ཞུ་སྦེ་སྦེ་ཏེ་ད་ལཱ་གཅིག་ཁར་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཏེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་པ་འདི་སྒེར་གྱི་ཏེ་ད་ཤེས་རིག་གི་ངོ་ཚབ་བཟུམ་ཅིག་སྦེ་ཏེ་ཕར་ལུ་ཕྱག་ལཱ་གནང་ནི་གི་གོ་སྐབས་ཅིག་ཐོབ་སྦེ་སྦེ་ཏེ་ཚོགས་པ་འདི་ཨ་ནི་སྦེ་གཞི་བཙུགས་སྦེ་ཏེ་ད་རེས་ཚོགས་པ་འདི་གིས་ད་ལཱ་འདི་ཏེ་རྣམ་པ་སྣ་ཚོགས་འབད་ནི་གི་འཆར་གཞི་ཡོད་ལགས། ད་ཅིག་ཞུ་དོ་ཅིག་འབད་བ་ཅིན་ལགས། དང་པ་ར་ང་བཅས་སྒེར་སྡེ་ག་ར་གཅིག་ཁར་འབག་འོང་ཞིནམ་ད་ལགས། ད་ང་གིས་དཔྱེ་འདི་དེ་སྦེ་ར་ཞུ་ཡི་ལགས། ད་ང་བཅས་ཀྱི་ཆུམ་འདྲཝ་ཅིག་འབད་བ་དཔྱེ་སྦེ་ཞུ་ཡི་ལགས། ཆུམ་འདི་ཐང་སྦུག་ནང་བཏོག་བཏང་དཔ་བཟུམ་ཅིག་འབད་བ་ཅིན་ད་ཨ་ནི་ཆུམ་འདི་ག་ཏེ་འགྱོ་ཡི་ན་མི་ཤེས་པས་ལགས། དེ་འབདཝ་ད་ལུ་ཆུམ་འདི་ག་ར་ས་གོ་ཅིག་ནང་བླུགས་ཏེ་ ཕོརཔ་ཅིག་ནང་བླུག་ད་བླུག་ཅིག་འབད་བ་ཅིན་ལཱ་འབདཝ་ད་བདེ་ཏོག་ཏོ་ལགས། ཕྱེ་འདི་དང་ཅོག་ར་གཅིག་ལགས། ང་བཅས་སྒེར་སྡེ་ད་ལྟོ་ག་ར་གིས་ཏེ་རང་རང་ས་ཕར་རྫོང་ཁག་ནང་ལས་ཕར་ཏེ་ཁྲོམ་སྡེ་ནང་ལས་མ་འདྲཝ་མ་འདྲཝ་སྦེ་འགྱོ་འབདཝ་ད་ལུ་ཏེ་ཨ་ཙི་ཙི་གཅིག་ཁར་འབག་འོང་ནི་གི་ལཱ་ཁག་བཏངམ་མས་པ་ལགས། ད་ཨ་ནི་ཚོགས་པ་འདི་གིས་ག་ཅི་ཕྱག་ལཱ་ག་ཅི་མཛད་འོང་ཟེར་བ་ཅིན་ལགས། ད་ང་བཅས་ག་ར་སྒེར་ག་ར་གཅིག་ཁར་འབག་འོང་ཞིནམ་ད་ལཱ་འབདཝ་ད་གཅིག་ཁར་ལགས། དེ་ལས་ལམ་ལུགས་ཡང་ཅོག་ར་གཅིག་སྦེ། དེ་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་གཞུང་གིས་བཀའ་གནང་རུང་ཡང་ཏེ་སྒེར་སྡེ་ལུ་ཐད་ཀར་དུ་འོང་ཚུགས་ནི་གི་ལགས། ད་ལྟོ་འབདཝ་བཟུམ་ཅིག་དཔྱེ་ཅིག་སྦེ་ཞུ་བ་ཅིན་ལགས། ད་ལྟོ་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་ཆུམ་སྦེ་རེ་རེ་རེ་འཐུ་སྡོད་ནུག་པ་ལགས། ད་འདི་འདི་གནམ་མེད་ས་མེད་ལཱ་ཁག་བཏང་འོང་ལགས། ལཱ་འབད་ནི་ཅོག་ར་གཅིག་སྒེར་སྡེ་ནང་ལུ་ཟེར་མི་གཞུང་ཟེར་མི་ང་བཅས་ཀྱི་ཨ་ལུ་འདི་བདག་འཛིན་འབད་ནི་དང་ཡོན་ཏན་ཀུན་ཚང་ཤོས་དམིགས་ཡུལ་འདི་གཅིག་ཨིན་པས། དམིགས་ཡུལ་འདི་གཅིག་ར་ཨིན་ལགས། ད་ཨ་ནི་འབདཝ་ད་ལུ་ཚོགས་པ་འདི་གིས་རྒྱབ་སྐྱོར་འདི་ད་ལས་ཕར་ག་ཅི་འབད་ནི་སྨོ་ཟེར་བ་ཅིན་ལགས། སྒེར་སྡེ་ག་ར་གཅིག་ཁར་སྦེ་འབག་འོང་། ཏེ་གཞུང་གིས་བཀའ་གནང་སྟེ་འབད་རུང་འབྲེལ་བ་ག་ཅི་འབད་དེ་འབད་རུང་ད་འབྲེལ་བ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་སྦེ་དེ་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ད་རྣམ་པ་སྣ་ཚོགས་སྦེ་ད་མ་པ་ལྕོགས་གྲུབ་ཡར་རྒྱས་བཏང་ནི་ར་ཨིན་ལགས། རྩ་བོ་འདི་སྒེར་སྡེ་གི་སྦྱིན་བདག་འདི་ཚུ་དང་ཏེ་སྒེར་སྡེ་ནང་ལུ་ཏེ་གཅེས་སྐྱོང་ནང་ལུ་ཕྱག་ལཱ་གནང་མི་སློབ་དཔོན་ག་ར་ལྕོགས་གྲུབ་འདི་ཏེ་རོགས་ཤེས་རིག་ལྷན་ཁག་དང་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཡར་རྒྱས་གོང་འཕེལ་བཏང་ཞིནམ་ད་ཏེ་དུས་ཐང་ཅིག་ལུ་ང་བཅས་ཨ་ལུ་འདི་ཚུ་སྒྲིང་སྒྲིང་བཟོ་ནི་གི་འཆར་གཞི་ཨིན་ལགས། ལགས་ལགས། ད་ནཱ་ལུ་ཞུ་དགོ་པས་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལས་འབད་བ་ཅིན་གཅེས་སྐྱོང་ལྟེ་བ་ནང་ལས་ཕར་ད་སྒེར་སྡེ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ག་ཅི་བཟུམ་མའི་གི་གདོང་ལེན་འདི་ཚུ་ར་བྱུངམ་མས་ལགས། དཀའ་ངལ་ག་ཅི་ག་ཅི་བཟུམ་ཅིག་ར་བྱུངམ་མས་ལགས། ད་ཨ་ནི་ཚུ་དཀའ་ངལ་ཡོད་མི་འདི་ཚུ་ད་ནཱ་ལས་ཕར་ཐབས་ལམ་གུ་འགྱོ་སྟེ་གིས་སྦེ་ཚོགས་པ་གི་ཁ་ཐུག་ལས་ལཱ་ཅིག་ག་ཅི་བཟུམ་ཅིག་འབད་དགོཔ་འདུག་ག་ཟེར་མི་ཅིག་ལགས། ད་ད་རེས་ནངས་པ་གི་གནས་སྟངས་དང་ད་རེས་ནངས་པ་གི་དུས་ལུ་འབད་བ་ཅིན་ད་ང་བཅས་ཀྱི་སྒེར་གྱི་ད་སྒེར་ཟེར་མི་ད་ང་བཅས་གཞུང་ཟེར་མི་ག་ར་གིས་གཅེས་སྐྱོང་ལྟེ་བ་ནང་མར་ལུ་ཨ་ལུ་འདི་ཚུ་ལུ་གདོང་ལེན་ག་ཅི་འདུག་ཟེར་བ་ཅིན་ཏེ་མངམ་ར་ད་ད་རེས་ནངས་པ་ལུ་ཨ་ལུ་མང་ཤོས་ཅིག་ར་ཏེ་ཁོང་གིས་ཆུང་ཀུ་སྒང་ལས་ད་ཁྱིམ་ནང་ལུ་ཧེ་མ་འབད་བ་ཅིན་མེན་ཏེ་དང་ཕུ་འབད་བ་ཅིན་མེན་ཏེ་ང་བཅས་ག་ར་ཕམ་ཁྱིམ་ནང་སྡོད་འབད་ནི་འདི་གིས་ཨ་ལུ་འདི་ཚུ་རང་དང་གཅིག་ཁར་ལུ་བཞག་འབདཝ་འདི་ལུ་ཞག་དང་ཞོ་ཁ་ལུ་ཨ་ལུ་འདི་ཚུ་ལྟ་ད་འབདཝ་མས་ལགས། ལགས། ད་ད་རེས་ནངས་པ་ལུ་འདི་མངམ་ར་ཨ་ལུ་འདི་ཚུ་ཕམ་འདི་ཚུ་ག་ར་གཞུང་གཡོགཔ་ནང་འབད་གཞུང་གཡོགཔ་ནང་འགྱོ་དགོཔ་སྦེ་ཏེ་ཁྱིམ་ནང་ལུ་ལྟ་མི་མེད་འབདཝ་འདི་ལུ་ཨ་ལུ་འདི་ཚུ་ལུ་ཏེ་ཁོང་གིས་འཇམ་ཤོས་ར་ད་ལས་འདི་གི་གུ་ལུ་ཨ་ལུ་ལྟ་མི་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་ད་ཕམ་གྱི་ཁ་ཐུག་ལས་ཏེ་ཁོང་ཐབས་ཤེས་ག་ནི་ཡང་མེད་པར་ཏེ་ཁོང་གིས་སྒྱུ་འཕྲུལ་མོ་བཱའིལ་འདི་སྤྲོད་ཞིནམ་ལས་ཚུར་ཏེ་ཨ་ལུ་འདི་ཚུ་གིས་སྒྱུ་འཕྲུལ་མོ་བཱའིལ་འདི་ནང་ལུ་ཁོང་གིས་ལྟ་ཞིནམ་ལས་དུས་ཚོད་མངམ་ཅིག་ཁོང་གིས་སྒྱུ་འཕྲུལ་མོ་བཱའིལ་འདི་ནང་ར་སྡོད་དེ་གིས་སྦེ་ཁོང་ཨ་ལུ་འདི་ཚུ་ལུ་ད་རེས་ནངས་པ་གི་ཨ་ལུ་འདི་ཚུ་ལུ་ག་ཅི་དཀའ་ངལ་འདུག་ཟེར་བ་ཅིན་ཁོང་གིས་ཕར་ལུ་མིག་ཏོ་གིས་མཐོང་མི་ཁོང་གི་རྣམ་ཅོ་གིས་གོ་ཡང་དེ་འབདཝ་འདི་ལུ་ཁོང་མ་སྒྱུ་འཕྲུལ་མོ་བཱའིལ་ནང་ཐོན་མི་གི་མར་ལས་ཁ་སླབ་མི་གི་ཉིནམ་དང་ཁོང་གིས་ཕར་ལན་སླབ་ནི་གི་མེད་པར་རྣམ་ཅོ་དང་ཁོང་གི་མིག་ཏོ་གིས་མཐོང་སྟེ་སྦེ་ཁོང་གིས་ཧ་གོ་སྟེ་གིས་འབད་རུང་ར་ཕར་སླབ་ནི་གི་ནང་ལུ་གོ་སྐབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་མངམ་ར་ཁ་སླབ་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཨོ་ཊི་ཛམ་ལོ་དེ་ལས་མང་ཤོས་ར་སི་པིཆ་གི་པོརོབ་ལེམ་འདུག་ལགས། ཏེ་ཨ་ནཱ་ལུ་འདི་ད་ང་བཅས་ཀྱི་ནཱ་ཚོགས་པ་བཟུམ་ཅིག་ད་ང་བཅས་ཀྱི་ཚོགས་པ་ནང་ལུ་ང་བཅས་ཀྱི་ད་ག་ར་མ་འདྲཝ་མ་འདྲཝ་ལྟེ་བ་ག་ར་མ་འདྲཝ་མ་འདྲཝ་ནང་ལས་ད་རང་སོ་གི་དཀའ་ངལ་འདི་ཚུ་ག་ར་ང་བཅས་ཚོགས་པ་ནང་ལུ་འབག་འོང་ཞིནམ་ལས་ཚུར་ཏེ་ང་བཅས་བསྟུན་གྲོས་འབད་ཞིནམ་ལས་ཏེ་ཁོང་ལུ་ང་བཅས་ཀྱིས་ལྟ་རྟོག་འབདཝ་འདི་ལུ་ཨེ་སེསི་མེནཊ་ང་བཅས་ཀྱིས་ད་ཨེ་སེསི་མེནཊ་རུ་བྲིཀསི་ལུ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་བཟོ་ཞིནམ་ལས་ཚུར་ཏེ་ང་བཅས་ཀྱིས་ཨ་ལུ་འདི་ཚུ་ལུ་ཟླ་རིམ་བཞིན་དུ་ནང་ལུ་ཏེ་ཨ་ལུ་ལུ་རྒྱུ་རྐྱེན་ག་ཅི་འདུག་ག་ཏེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་བྱིན་པ་ཅིན་ཨ་ལུ་འདི་ལུ་ཁེ་ཕན་འདུག་ག། འདི་དང་གཅིག་ཁར་ང་བཅས་སློབ་དཔོན་རྐྱངམ་ཅིག་མེན་པར་ཏེ་ཕམ་ཡང་འདི་ནང་དགོ་པས་པ་ལགས། ཏེ་ང་བཅས་ཀྱིས་ཟླཝ་རེ་རེ་དང་གཉིས་གཉིས་ཀྱི་བར་ན་ལུ་ཕམ་འདི་ཚུ་ཡང་འབོ་ཞིནམ་ལས་ཚུར་ཏེ་འགོ་དང་པ་ལུ་ལྟེ་བ་ནང་ལུ་ཨ་ལུ་འོངམ་འདི་ལུ་ཨ་ལུ་འདི་ལུ་དཀའ་ངལ་ཨ་ནི་སྦེ་འདུག། དེ་ལས་ད་ང་བཅས་ཀྱིས་ཨ་ལུ་འདི་ལུ་ང་བཅས་ཀྱིས་དཀའ་ངལ་ཡོད་མི་འདི་ང་བཅས་ཀྱིས་ཁོང་ལུ་ཞིབ་དཔྱད་འབད་འབད་འབད་ཏེ་ང་བཅས་ཀྱིས་ཨ་ལུ་ལུ་རྒྱབ་སྐྱོར་ཨ་ནི་སྦེ་བྱིན་བྱིན་ར་འབདཝ་འདི་ལུ་ཨ་ལུ་ལུ་རྒྱུ་རྐྱེན་གྱི་དང་ཨ་ལུ་ལུ་ཁེ་ཕན་ག་ཅི་ར་འདུག་ག། དེ་དང་གཅིག་ཁར་ལུ་ང་བཅས་ཀྱི་ལྟེ་བ་ནང་ལུ་ག་ཅི་འབད་མི་འདི་ཕམ་འདི་ཚུ་གིས་ཁྱིམ་ནང་ལྷོདཔ་འདི་ལུ་ཁོང་གིས་ཅོག་ར་འཐདཔ་སྦེ་ར་འཕྲོ་མཐུད་དེ་གིས་ར་ཨ་ལུ་ལུ་རྒྱབ་སྐྱོར་བྱིནམ་འདྲཝ་ཅིག་འབད་བ་ཅིན་ཏེ་མཉམ་རོགས་ཀྱི་ཐོག་ལས་འབད་བ་ཅིན་ཨ་ལུ་འདི་ལུ་རྒྱུ་རྐྱེན་འབག་འོང་ར་འོང་ཚུགས་པས། ཏེ་ཕམ་འདི་ཚུ་ལ་ལུ་ཅིག་གནམ་མེད་ས་མེད་ཚ་གྱང་ལང་སྟེ་གིས་སྦེ་ལྷ་ཁང་དགེ་འདུན་ནང་མར་འགྱོ་མོ་རེ་བཏབ། དེ་ལས་རིམ་གྲོ་རེ་འབད། ལ་ལུ་ཅིག་གིས་སྨན་ཁང་ནང་འབག་སྟེ་གིས་སྦེ་ཏེ་ཨ་ལུ་འདི་ད་ཁ་སླབ་ནི་མིན་འདུག་ཟེར་རོགས་དང་གཅིག་ཁར་ལུ་འབྲེལ་བ་འཐབ་མི་ཚུགས་པས་ཟེར་ཕ་མའི་གི། ད་ཨ་ནི་གི་འཕྲོ་མཐུད་དེ་ཅིག་ཞུ་གེ་ལགས། ད་ལྟོ་གནམ་མེད་ས་མེད་ལེགས་ཤོམ་ཅིག་གསུངས་ད་ནི་ལགས། ད་ད་རིས་ང་བཅས་ར་གི་ཏེ་ཨ་ལུ་ཆུང་ཀུ་འདི་ཚུ་ལགས། ད་ལོ་2ལས་5དེ་ཅིག་གི་བར་ན་ལུ་ཡོད་མི་གི་ཨ་ལུ་འདི་ཚུ་མང་ཤོས་ཅིག་ད་རིས་ནངས་པ་ག་ཅི་ཟེར་སྨོ་ཟེར་བ་ཅིན་ད་ལྟོ་ཏེ་ནཱ་གིས་གསུངས་དོ་བཟུམ་སྦེ་ར་ལགས། ང་བཅས་ར་གི་ཕམ་ཅིག་འབད་བའི་སྒང་ལས་ང་བཅས་ར་ལཱ་ཅིག་འབད་བའི་སྒང་ལས་ཨ་ལུ་བལྟ་ནི་ སློབ་སྟོན་པ་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་སློབ་སྟོན་པ་ཁྱད་རིག་དང་ལྡནམ་སྦེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། ད་ང་བཅས་ར་གི་འདི་ནང་ལུ་གཙོ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ཡོན་ཏན་ག་དེམ་ཅིག་ད་སློབ་སྟོན་པ་ལུ་ཡོན་ཏན་ག་དེམ་ཅིག་ཡོད་དེ་འབད་ཞུ་རུང་ད་མར་གཅེས་སྐྱོང་ལྟེ་བ་ནང་ལུ་ལྷོད་པའི་སྒང་ལས་འདི་དང་འབྲེལ་བའི་གི་ཏེ་ཁོང་དང་འབྲེལ་བའི་གི་ཡོན་ཏན་འདི་དགོ་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ག་དེ་སྦེ་ཨིན་ན། ད་རེས་སྒེར་སྡེ་ནང་ལས་ཕར་འདི་ནང་ལུ་གཅེས་སྐྱོང་ལྟེ་བ་ནང་ལས་ཕར་སློབ་སྟོན་པ་འདི་ག་དེ་སྦེ་ར་ཡོད་ག་ཟེར་མི་ཅིག་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱི་ཨ་ལུ་གི་གཅེས་སྐྱོང་ལྟེ་བ་ནང་མ་གི་སློབ་སྟོན་པ་འདི་ཚུ་འདི་ཏེ་མ་པ་ཁོང་ལུ་ཤེས་ཚད་འདི་དགོ་ནི་འདི་དགོ་པས་ལགས་ཤེས་ཚད། ཏེ་ད་རེས་ནངས་པ་གི་གནས་སྟངས་ལུ་འབད་བ་ཅིན་ནི་འདི་ཏེ་མང་ཤོས་ཅིག་ར་རོགས་ཁོང་གི་ཤེས་ཚད་འདི་སློབ་རིམ་12དང་ད་ལ་ལུ་ཅིག་རོགས་མཐོ་རིམ་སློབ་གྲྭ་མཐར་འཁྱོལ་མི་འདི་ཚུ་ཡང་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གཞུང་དང་སྒེར་གཉིས་ཆ་ར་ནང་ལས་ཁོང་སྦྱོང་བརྡར་ཐོབ་སྟེ་གིས་སྦེ་ཏེ་བེ་སིཀ་ECCDགི་པྲོ་གརམ་རེ་ལ་ལུ་ཅིག་གིས་ཌི་པི་ལོ་མ་རེ་ཨ་ནི་སྦེ་རྐྱབ་སྟེ་གིས་སྦེ་ཡོད། ཏེ་ཡོད་དེ་གིས་འབད་རུང་ར་ཏེ་ང་ར་བཟུམ་ཅིག་འབད་བ་ཅིན་ནི་ཏེ་ང་ར་ཧེ་མ་སློབ་དཔོན་ནང་ལུ་སྦེ་ཕྱག་ཞུ་སྟེ་གིས་སྦེ་ལོ་25དེ་ཅིག་ཕྱག་ཞུ། ཏེ་ད་ལྟོ་ཨ་ལུ་གི་གཅེས་སྐྱོང་ཤེས་ཡོན་ལྟེ་བ་ནང་མ་ལུ་ལཱ་འབད་སྦེ་ལོ་2ཙམ་ཅིག་ཡར་དེ་ར་མ་འགྱོ་ལགས། ད་ཨ་ནི་སྦེ་འབདཝ་ད་ཨ་ལུ་གཅེས་སྐྱོང་ཤེས་ཡོན་དང་གཅིག་ཨ་ལུ་ང་བཅས་ར་གི་ན་ཆུང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལུ་འདི་ཁོང་ལུ་ཤེས་ཚད་དང་སྦྱོང་བརྡར་ག་དེ་སྦེ་ཐོབ་སྟེ་གིས་འབད་རུང་ར་ནང་ན་གི་སེམས་ཨ་ལུ་ཆུང་ཀུ་འབདཝ་ལས་བརྟེན་ཏེ་སྦེ་ནང་ན་གི་ཨ་ལུ་ལུ་བྱང་སེམས་དང་ཨ་ལུ་ལུ་རང་གི་མི་གི་ནང་ན་ལུ་བྱང་སེམས་དང་ཕན་སེམས་ཅིག་དགོ་པས་ཟེར་ཏེ། ད་ཁོང་གིས་ག་ཅི་ར་འབད་རུང་ཨ་ལུ་གི་ཨ་ལུ་ཟེར་མི་འདི་ཨ་ལུ་ར་ཨིན་མས། ཁོང་གིས་ག་ཅི་འབད་དེ་གིས་འབད་རུང་རང་སློབ་དཔོན་འདི་གིས་ལེན་ཚུགསཔ་སྦེ་གི་ཁོང་ལུ་ཨ་ནི་དཔེ་ཚུ་ཅིག་དགོ་པས་པ་ལགས། ཁོང་ལུ་ད་ཨ་ནི་འབདཝ་ད་ལུ་ཁོང་ལུ་སྦྱོང་བརྡར་བྱིན་པའི་གི་སྐབས་སུ་ལུ་ད་ང་བཅས་ཀྱི་ལྟེ་བ་ནང་མར་འོང་སྟེ་གིས་འབད་རུང་སློབ་དཔོན་འདི་ཚུ་དེ་འཕྲོ་ལས་ར་ཁོང་ལུ་ང་བཅས་ཀྱིས་རེ་གུ་ལར་སྦེ་འདི་ཁོང་གིས་ང་བཅས་ཀྱིས་བཙུགས་ནི་མེད་ལགས། ད་ཨ་ནི་རྟག་ཏུ་སྦེ་འདི་ཁོང་ལུ་བཞག་ཞིནམ་ལས་པྲོ་བི་ཞཱན་པི་རི་ཡཌ་དེ་བཟུམ་སྦེ་བཞག་ཞིནམ་ལས་ཏེ་སློབ་གྲྭ་སྦོམ་འདི་ད་སློབ་གྲྭ་ཆེ་བ་དང་ད་རུང་སློབ་གྲྭ་ཧེ་མ་ལས་གཞི་བཙུགས་ཚར་མི་གི་ནང་འབད་བ་ཅིན་འདི་ཨ་ལུ་ག་ར་ཁུག་ཚར་ནི་འདི་གིས་ཏེ་ཁོང་གིས་བཏུབ་པས་པ་ལགས། ཏེ་ཨ་ལུ་ཆུང་ཀུ་འདི་ཚུ་འདི་ཁོང་གི་ལེབ་འདི་ཚུ་ཡར་རྒྱས་བཏང་པའི་སྒང་འབད་ནི་འདི་གིས་ག་ཅི་ར་འབད་དེ་གིས་འབད་རུང་ར་གནམ་མེད་ས་མེད་དྲན་རྟེན་དང་ང་བཅས་ཀྱིས་དྲན་པ་ཐེབས་ཅིག་ར་བཏོན་ཏེ་གིས་སྦེ་ལག་ལེན་འཐབ་དགོ་པས་པ་ལགས། ད་ཨ་ནི་འབདཝ་ད་ཨ་ནི་སློབ་དཔོན་ང་བཅས་ཀྱི་ལྟེ་བ་ནང་མར་གཅེས་སྐྱོང་ལྟེ་བ་གི་ནང་མར་ལུ་སློབ་དཔོན་འདི་ཚུ་འབད་བ་ཅིན་མི་འདི་བསམ་པ་བསམ་བསྐྱེད་འདི་དང་ཨ་ལུ་གིས་ག་ཅི་ར་འབད་རུང་ཁོང་གིས་འཛོལ་ཚུགསཔ་དང་ལེན་ཚུགས་པའི་གི་ཁོང་ལུ་དཔེ་ཚུ་ཅིག་དགོ་པས་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ནང་ལུ་ཞུ་དགོ་པས་ལགས། ད་ནཱ་ལས་ཕར་ཏེ་ད་རིས་ང་བཅས་ར་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་འདི་ཏེ་འདི་ནང་ལུ་ད་རིས་ལས་ཏེ་གཞུང་འབྲེལ་དུ་དེ་སྦེ་ཏེ་བཟོ་ཚར་ཏེ་ཡོད་པའི་འདུག་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་མ་འོངས་པ་གི་ནང་ལུ་བཟུམ་ཅིག་འབད་རུང་འཆར་གཞི་ལས་རིམ་འདི་ཚུ་ཏེ་ཚོགས་པ་གི་ཁ་ཐུག་ལས་ག་ཅི་ར་བརྩམས་འདུག་ག། དེ་ལས་དྲི་བ་ནང་མ་ཚུདཔ་རེ་ཡོད་པ་ཅིན་ག་ཅི་ར་གསུང་ནི་རུང་གོ་སྐབས་ཞུ་ཅི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཨ་ནི་བཟུམ་གོ་སྐབས་གནང་འབདཝ་ད་ལུ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ག་ར་གིས་ང་བཅས་ཀྱི་ཚོགས་པ་འདི་ག་དེམ་ཅིག་ཁག་ཆེཝ་ཨིན་ན་དེ་གིས་མཁྱེན་ཟེར་ཞུ་ནི་ལགས། ད་ད་ལས་ཕར་ཕྱག་ལཱ་གནང་ཡི་གནང་ཡི་འགྱོཝ་ད་ལུ་ལས་རིམ་འདི་ཚུ་ཡང་རྣམ་པ་སྣ་ཚོགས་སྦེ་བརྩམ་དགོ་ལགས། ད་ང་བཅས་ར་གི་ཚོགས་པ་ནང་ལུ་ཡང་ཏེ་ད་ང་ར་རྐྱངམ་ཅིག་མེན་པར་ཕྱག་ལཱ་གནང་མི་ལེ་ཤ་ཡོད་ལགས། དེ་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་གི་སྒེར་སྡེ་གི་གཅེས་སྐྱོང་ལྟེ་བ་ག་ར་དེ་ནང་ཚུད་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་རབ་རུབ་བཏང་ཞིནམ་ད་ཏེ་ལས་རིམ་འདི་ཚུ་འདི་དང་པ་ཅིག་ད་ཅི་ནཱ་གི་དྲི་བ་ནང་ངེ་གི་ཆ་རོགས་མཉམ་རོགས་ལུ་ཞུ་དོ་བཟུམ་འདི་ཨིན་ལགས། ད་ཨ་ནི་སློབ་དཔོན་གྱི་ལྕོགས་གྲུབ་འདི་ཡར་རྒྱས་བཏང་ནི་ཨིན་ལགས། ཏེ་གཅིག་འདི་ང་བཅས་ར་གི་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་བཏང་ནི་འདི་ཨིན་ལགས། ད་གཅིག་འདི་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་ལགས། ང་བཅས་ཀྱི་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡང་ང་བཅས་ར་གི་མ་དངུལ་ཅིག་སྒྲིང་སྒྲི་སྦེ་ར་གཞི་བཙུགས་འབད་དགོ་པས་ལགས། ཡང་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཙུགས་དགོ་པས་ལགས། ཡང་ཅིན་ཏེ་ང་བཅས་ར་ཚོགས་པ་གིས་ཕར་དང་ཚུར་ལས་ཏེ་ལྷང་རྐྱབ་སྟེ་ཨིན་ཏེ་འབད་ཟེར་རུང་ཡང་རོགས་ལུ་གསོལཝ་བཏབ་སྟེ་གི་སྦེ་ཏི་རུ་བཟོ་སྟེ་གི་སྦེ་ཨ་ནི་འདི་སྒྲིང་སྒྲི་བཟོ་ཞིནམ་ད་ཏེ་ང་བཅས་ཀྱི་སློབ་དཔོན་འདི་ཚུ་ལྕོགས་གྲུབ་ཡར་རྒྱས་བཏང་དགོ་པས་ལགས། ཏེ་ང་བཅས་སློབ་དཔོན་འབདཝ་ལས་བརྟེན་ཏེ་གི་སྦེ་སློབ་དཔོན་ཟེརཝ་ད་ལུ་ཏེ་ད་ང་བཅས་ར་གི་སྦྱིན་བདག་འདི་ཚུ་ཡང་ག་ར་སློབ་དཔོན་སྦེ་ར་ཨིན་པས་ལགས། ག་ར་སློབ་དཔོན་སྔོན་མ་སློབ་དཔོན་གྱི་སློབ་གྲྭ་ནང་ལས་མར་ཕྱག་ལཱ་གནང་། ཏེ་རོགས་ལ་ལུ་དགོངསམ་ཞུ། ཏེ་ལ་ལུ་རོགས་ལོ་གྲངས་ཚང་སྟེ་གི་སྦེ་འབད་མི་འདི་ཚུ་གིས་གཅེས་སྐྱོང་ལྟེ་བ་བཙུགས་བཙུགསཔ་ཙང་ཙང་ཨིན་ལགས། ད་རེས་ང་བཅས་ར་གི་གཅེས་སྐྱོང་ལྟེ་བ་ཡར་རྒྱས་ཀྱི་སྒེར་སྡེ་གི་གཅེས་སྐྱོང་ཡར་རྒྱས་ཐལ་མི་འདི་ག་ར་འདི་ང་བཅས་ར་སློབ་དཔོན་འདི་ཚུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་ན་རོགས་ཉམས་མྱོང་ཤེས་རིག་ལྷན་ཁག་ནང་ཡོདཔ་ལས་བརྟེན་ཏེ་གི་ཨ་ནི་འདི་ཚོང་མེན་པས་ལགས། ང་བཅས་ཀྱིས་ཚོང་སྦེ་རྩི་ནི་མི་འོང་། མནོ་ནི་མི་འོང་། ང་བཅས་ག་འབད་དེ་འབད་ཟེར་རུང་ཨ་ལུ་འདི་ལུ་ཡར་རྒྱས་དང་ལྕོགས་གྲུབ་གོང་འཕེལ་བཏང་སྟེ་གི་སྦེ་ཨ་ལུ་འདི་སྒྲིང་སྒྲི་སྦེ་བཟོ་ཞིནམ་ད་མ་འོངས་པ་གི་བུ་གཞི་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་ནི་ཡོད་ལགས། ལྟ་བུ་ན་བུ་ར་མ་འོངས་པ་འདི་ག་ལུ་བལྟ་དགོཔ་སྨོ་ཟེར་བ་ཅིན་ཨ་ལུ་འདི་ཚུ་ལུ། ཏེ་མངའ་བདག་རིན་པོ་ཆེ་གིས་ལྟ་བུ་ན་བུ་གསུངས་ཏེ་ཨ་ནི་ཨིན་ལགས། ང་བཅས་ཀྱི་མ་འོངས་པ་འདི་ག་ཏེ་བལྟ་མི་དགོ། ཨ་ལུ་འདི་སྒྲིང་སྒྲིང་བཟོ་དགོ་ལགས། ཨ་ལུ་སྒྲིང་སྒྲིང་བཟོ་དགོ་པ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ནང་ལཱ་འབད་མི་འབད་དེ་འབད་ཟེར་རུང་འདྲ། སྒེར་སྡེ་གི་ནང་ལུ་ཕྱག་ལཱ་གནང་མི་སྦྱིན་བདག་འདི་ཚུ་འབད་རུང་འདྲ། སློབ་དཔོན་འདི་ཚུ་འབད་རུང་ལྕོགས་གྲུབ་འདི་ཚུ་སྒྲིང་སྒྲིང་དགོ་པས་ལགས། རང་མ་ཤེས་པ་ཅིན་ཨ་ལུ་ལུ་སྟོན་ཏེ་འགྱོ་མི་བཏུབ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ཚོགས་པ་འདི་ཚུ་གིས་རབ་རུབ་བཏང་ཞིནམ་ད་ང་བཅས་ཀྱི་ཚོགས་པ་གིས་སྒྲིང་སྒྲིང་སྦེ་བཟོ་ཞིནམ་ད་ཏེ་རྒྱབ་སྐྱོར་འདི་ཚུ་ཕར་དང་ཚུར་ལས་འཚོལ་སྦེ་སྦེ་སློབ་དཔོན་འདི་ཚུ་དང་སྦྱིན་བདག་འདི་ཚུ་གིས་སྒེར་གྱི་གཅེས་སྐྱོང་ལྟེ་བ་གི་སྦྱིན་བདག་འདི་ཚུ་གིས་ལྕོགས་གྲུབ་དང་ཡར་རྒྱས་གོང་འཕེལ་འདི་ཚུ་རྣམ་པ་སྣ་ཚོགས་སྦེ་བཏང་ནི་ཅིག། ཏེ་གཅིག་འདི་ཏེ་ང་བཅས་ར་གི་ཕར་ཕྱི་རྒྱལ་ཁབ་ལས་ད་ལྟོ་སློབ་དཔོན་སྦྱིན་བདག་གཅེས་སྐྱོང་ལྟེ་བ་གི་སྦྱིན་བདག་མང་ཆེ་ཤོས་ཅིག་ད་ལྟོ་ཕྱི་རྒྱལ་ཁབ་ལས་འབྲེལ་བ་འཐབ་མ་ཚུགས་པར་འདུག་ལགས། ད་ཨ་ནི་འབདཝ་ད་ལུ་ང་ར་ཡང་གོ་སྐབས་ཅིག་ཕར་ལས་སྦེ་ཕྱི་རྒྱལ་ཁབ་ལས་ཐོབ་འབདཝ་ད་ལུ་ཏེ་ང་བཅས་འབྲེལ་བ་བཟོ་ཞིནམ་ད་ཏེ་ཕྱི་རྒྱལ་ཁབ་ལས་ཕར་ལྟ་སྐོར་ནང་འབག་སྟེ་གི་ལས་རིམ་ཅིག་ལགས། ཏེ་གཅིག་འདི་ང་བཅས་སློབ་དཔོན་དང་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་གོང་འཕེལ་བཏང་ནི་གི་གཉིས། གསུམ་འདི་ང་བཅས་ཀྱི་ཤེས་རིག་དང་འབྲེལ་བ་ཡོད་པའི་གི་ལས་སྡེ་འབྲུག་ཚོང་དང་བཟོ་གྲྭ་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་སྒེར་སྡེ་གི་གཅེས་སྐྱོང་ལྟེ་བ་དང་ཕྱག་ལཱ་གནང་མི་འདི་ཚུ་ལྕོགས་གྲུབ་དང་ཡར་རྒྱས་གོང་འཕེལ་སྒྲིང་སྒྲིང་བཏང་ནི་དང་མཇུག་མཐའ་མཇུག་ལུ་ང་བཅས་ཀྱི་ཨ་ལུ་འདི་ཚུ་ཏེ་ཡར་རྒྱས་གོང་འཕེལ་བཏང་སྟེ་གིས་སྦེ་མ་འོངས་པ་གི་ཨ་ལུ་འདི་ཚུ་སྒྲིང་སྒྲིང་སྦེ་བཟོ་ནི་གི་དོན་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ཚུ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ནཱ་ལས་གོ་སྐབས་ཅིག་ཞུ་སྦེ་སྦེ་ཏེ་ད་ང་གིས་ཚོགས་པ་འདི་ད་གཞི་བཙུགས་འབད་དགོ་པའི་ཚར་ཡི་སྨོ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ཡང་ཏེ་དང་ཞག་ང་ར་ཤེས་རིག་ལྷན་ཁག་ནང་བཅར་འབདཝ་ད་ལུ་རོགས་ཤེས་རིག་བློན་པོ་གི་ཁ་ཐུག་ལས་འབད་དེ་འབད་ཟེར་རུང་འདྲ་དྲུང་ཆེན་དང་ག་ར་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་ནི་གི་ལས་རིམ་འདི་ཚུ་གནང་དེས་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་འདི་ཏེ་ད་རྒྱབ་ལོག་ལྟ་ནི་གི་དུས་ཚོད་མེད་ལགས། ད་ང་བཅས་ཤེས་རིག་ནང་རྩེདམོ་ག་ཅི་དགོ་ད་རུང་འདྲ་ཤེས་རིག་ལྷན་ཁག་ནང་བཟུམ་ཅིག་འབད་བ་ཅིན་ཏེ་འདི་འཇམ་ཏོང་ཏོ་མེད་ཟེར་ཞུ་ནི་སྦེ་ཨིན་ལགས། ག་ར་ལྕོགས་གྲུབ་ཅན་དགོ། དེ་ནང་ལུ་སྒྲིང་སྒྲིང་སྦེ་འབད་ཞིནམ་ད་ང་བཅས་ཀྱིས་ལྟ་བུ་ན་བུ་ར་ང་བཅས་ཀྱིས་ག་ཅི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་མཇལ་ཡི་ར་ཕྱག་ལཱ་འདི་དེ་གུ་གནང་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོགས་པ་འདི་ཚུ་གིས་ཏེ་ད་རང་རང་ས་གི་ཡིག་ཚང་ནང་ལས་མར་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་བཞག། ཏེ་ང་བཅས་ར་གི་ཚོགས་པ་གི་ཡིག་ཚང་ནང་ཡིག་ཚང་ད་ལྟོ་གཞི་བཙུགས་འབད་བའི་སྒང་ཨིན་ལགས། ཨ་ནི་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་འདི་ལས་མཇལ་ཞིནམ་ད་དེ་ལས་ད་དྲངས་ཏེ་གིས་སྦེ་ད་ད་ལས་ཕར་རྒྱལ་ཁབ་ནང་གི་གཅེས་སྐྱོང་ལྟེ་བ་འདི་སྔོན་མ་དང་མ་འདྲ་བར་ལྷགཔ་སྦེ་སྒྲིང་སྒྲིང་སྦེ་བཟོ་ནི་གི་ལས་རིམ་དང་དེ་ལས་ཏེ་རེ་བ་དང་སྨོན་ལམ་དེ་དང་གཅིག་ཁར་ཕྱག་ལཱ་ཡང་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་མ་པ་ཅིག་ད་ལྟོ་ནཱ་ཏེ་སློབ་དཔོན་རྒྱ་མཚོ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་མ་འོངས་པའི་གི་ན་གཞོན་འདི་ཚུ་འདི་ནང་ལུ་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རིས་གཞི་འགྱམ་འདི་ཏེ་བཙུགས་ས་གི་ས་གོ་འདི་ག་ཏེ་སྨོ་ཟེར་བ་ཅིན་ཏེ་ད་ནི་ང་བཅས་ར་གཅེས་སྐྱོང་ལྟེ་བ་ནང་ལས་ཕར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་སྦེ་ཏེ་གཞི་བཙུགས་འབད་དེ་གིས་སྦེ་འདུག། གཞི་བཙུགས་འབད་བ་ལས་བརྟེན་ཏེ་གིས་སྦེ་ཏེ་ཚོགས་པ་གིས་སྦེ་ད་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། མ་འོངས་པ་གི་ན་གཞོན་འདི་ཚུ་ད་ལྟོ་ལས་ང་བཅས་ཀྱིས་ཁོང་གི་ཁ་ཐུག་ལས་འདི་ནང་ལུ་ཏེ་མ་བཏུབ་བཏུབ་སྦེ་བདག་འཛིན་འབད་དེ་གིས་སྦེ་ཏེ་སྒྲིང་སྒྲིང་བཟོ་ནི་གི་འགན་ཁུར་འདི་ཚུ་ཁོང་གིས་འབག་སྟེ་གིས་སྦེ་ཏེ་དེ་སྦེ་མཛད་ནི་ཨིན་མས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་ ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་དུང་དཀར་རྫོང་ནང་སྦེ་ཡུན་བརྟན་ཏ་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭ་གི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་གསུམ་གྱིས་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་ཡུན་བརྟན་ཏ་ཉམས་སྲུང་གི་མ་དངུལ་ཞལ་འཛོམས་ཀྱི་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་དེ་ཡང་འབྲུག་གཞུང་དང་ཏ་ཉམས་སྲུང་ལས་ཚོགས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་སྐབས་མི་དབང་རྒྱལ་བཙུན་མཆོག་གིས་མཐའ་འཁོར་ཉམས་སྲུང་གི་དོན་ལས་གཅན་གཟན་སྟག་དང་སྟག་ཚུ་འཁྱམ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། ད་རུང་མི་དབང་རྒྱལ་བཙུན་མཆོག་གིས་འབྲུག་དང་གཞན་མི་ལུང་ཕྱོགས་རྒྱལ་ཁབ་ཚུ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་མི་ཚུ་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་གནང་བའི་ཁར་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། ད་རུང་ཞལ་འཛོམས་ཀྱི་སྐབས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་འགུལ་གྱི་བརྡ་དོན་ཚུ་གསལ་ཞུ་ཕུལ་ཡོདཔ་མ་ཚད་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གཅན་གཟན་སྟག་གི་རི་མོ་བཀོད་ཡོད་མི་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་གཅན་གཟན་སྟག་ཡོད་མི་རྒྱལ་ཁབ་དང་སྒེར་དང་མི་མང་རྒྱབ་སྐྱོར་འབད་མི་ལས་སྡེ་དེ་ལས་རྒྱལ་སྤྱིའི་གོང་འཕེལ་ལས་སྡེ་དང་སྟག་ཉམས་སྲུང་འབད་མི་གཞུང་མིན་ཚོགས་པ་ཚུ་གིས་གཅན་གཟན་སྟག་དང་སེམས་ཅན་དེ་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་གི་མཉམ་འབྲེལ་དང་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། ད་རུང་མཁས་མཆོག་ཚུ་གིས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་སྐྱེས་དང་མཐུནམ་སྦེ་བཟོ་ནི་དེ་བཟུམ་སྦེ་གཅན་གཟན་དེ་ཚུ་ཉམས་སྲུང་འབད་ནི་གི་དོན་ལས་གཞུང་དང་སྒེར་སྡེ་མཉམ་འབྲེལ་གྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནི་ཨིན་མས། ཏེ་ཞལ་འཛོམས་འདི་ལོ་10གྱི་ནང་འཁོད་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་རྒྱབ་སྐྱོར་འབད་མི་མཉམ་རོགས་ག་ར་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བཟོ་ནི་གི་ཁས་བླངས་འབད་དེ་མཇུག་བསྡུ་ནི་སྦེ་འདུག། དེ་ཡང་སྐྱེ་ལྡན་རིགས་སྣ་དང་མཐའ་འཁོར་ཉམས་སྲུང་འབད་ནི་དང་བཙོག་རླུང་མར་ཕབ་འབད་ནི་གི་དོན་ལུ་ཁག་ཆེཝ་ལས་བརྟེན་ཏེ་ཨིན་མས། ཏེ་ཞལ་འཛོམས་འགོ་བཙུགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་མ་ལེ་ཤི་ཡ་གི་པ་ཧང་གི་རྒྱལ་སྲས་ཏེང་ཀུ་ཧ་ས་ནཱལ་ཨིབ་ར་ཧིམ་ཨ་ལམ་ཤཱ་དེ་ལས་ཡུ་ཨེསི་འཛམ་གླིང་རི་དྭགས་མ་དངུལ་གྱི་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཀར་ཊར་རོ་བཱརཊསི་དེ་བཟུམ་སྦེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀར་ལོསི་མ་ནུ་ཨེལ་རོ་ཌི་གེསི་ཚུ་གིས་གསུང་བཤད་གནང་ནུག། ཏེ་སྟག་ཉམས་སྲུང་ལས་ཚོགས་འདི་སྤྱི་ལོ་2022ཀྱི་ཧེ་མ་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་རྩེ་དགུ་པའི་སྲུང་འཁོརཔ་དང་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭ་གི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་དང་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོ་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གྱི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་དེ་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་དེ་སྤུ་ན་ཁ་བ་སྦི་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་འཁོརཔ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེང་དགུ་པའི་སྲུང་འཁོརཔ་གསརཔ་དེ་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་འཁོརཔ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་དེ་རྟ་མགོ་རྫོང་ཁག་ལུ་སྦེ་བཅད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོ་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་དེ་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་དེ་ནཱ་ལེནྡྲ་དང་ལྕགས་རི་དགོན་པ་ལུ་བཅད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨོས་ཊྲེ་ལི་ཡ་པརཐ་ལུ་ཡོད་མི་མུར་ཌོག་གཙུག་ལག་སློབ་སྡེ་གིས་ད་རེས་ན་གཞོན་གོང་འཕེལ་མ་དངུལ་ལུ་དངུལ་ཀྲམ་ས་ཡ་6ལྷགཔ་ཅིག་གྲོགས་རམ་འབད་བྱིན་ནུག། མ་དངུལ་དེ་ཡང་སྤུ་ན་ཁ་ལུ་གཉིས་དགའ་སྐྱིད་གཡུས་ཚན་སློབ་གྲྭ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་ན་གཞོན་གོང་འཕེལ་མ་དངུལ་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སློབ་གྲྭའི་ལས་འགུལ་དེ་ཡང་ན་གཞོན་གོང་འཕེལ་མ་དངུལ་གྱི་སྐྱབས་འཛིན་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གི་ཐུགས་ཀྱི་དགོངས་བཞེད་ཅིག་ཨིནམ་སྦེ་བཀོད་དེ་འདུག། ད་རུང་ན་གཞོན་གོང་འཕེལ་མ་དངུལ་གྱིས་བཀོད་མི་ནང་ལུ་དེ་བཟུམ་གྱི་དཔེ་སྟོན་སློབ་གྲྭ་གི་དོན་ལས་མ་དངུལ་རྒྱབ་སྐྱོར་ཐོབ་མི་དེ་ད་རེས་འགོ་དང་པ་ཨིན་ཟེར་བཤད་ཅི། ཏེ་སྤྱི་ལོ་2019ལུ་ན་གཞོན་གོང་འཕེལ་མ་དངུལ་དང་མུར་ཌོག་གཙུག་ལག་སློབ་སྡེ་གཉིས་ཀྱི་བར་ན་ལུ་ལས་འགུལ་དེ་མཉམ་འབྲེལ་དང་གོང་འཕེལ་ལས་འགུལ་ཅིག་སྦེ་མཚན་རྟགས་བཀོད་དེ་ཡོདཔ་ཨིན་མས། གསར་སྤང་ལུ་པཱཉྩ་ཕ་ལི་རོང་ཆུ་དེ་གིས་ཏཱ་རེ་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་ལུ་ཚ་གྱང་ལངམ་ལང་ས་སྡོད་དོ་ཡོདཔ་ཨིན་མས། ཏེ་གནམ་བྱཱར་རོང་ཆུ་དེ་བྲལ་ཞིནམ་ལས་ཟམ་ཅིག་ཡོད་མི་དེ་ཕྱགས་འབག་དོ་ཡོདཔ་ལས་མི་སེར་ཚུ་ཉོབ་ཚོར་རྐྱབ་ནི་དང་གཞན་མི་ཁག་ཆེ་བའི་ལཱ་ཚུ་གི་དོན་ལུ་དགེ་ལེགས་ཕུག་ལུ་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་རོང་ཆུ་དེ་གུ་ལས་གཏན་འཇགས་ཀྱི་ཟམ་ཅིག་རྐྱབ་དོ་ཡོད་མི་དེ་སང་ཕོད་སྤྱི་ཟླ་བདུན་པ་འགོ་ཆ་ལུ་གྲུབ་ནི་སྦེ་ཡོདཔ་ཨིན་མས། ཏེ་ཟམ་དེ་ལུ་བརྟེན་ཏེ་མི་སེར་ཚུ་ཡང་གནམ་བྱཱར་དགུན་མེད་པར་རྒེད་འོག་གཞན་ཚུ་དང་འབྲེལ་བ་འཐབ་ཚུགས་པའི་རེ་ཞིག་བསྐྱེད་དེ་འདུག། ཏཱ་རེ་ཐང་དང་ཨུམ་གླིང་རྒེད་འོག་གི་མི་སེར་ཚུ་པཱཉྩ་ཕ་ལི་རོང་ཆུ་གུ་ལས་གཏན་འཇགས་ཀྱི་ཟམ་དེ་གྲུབ་ནི་ལུ་ས་ལངས་ཏེ་ཡོདཔ་ཨིན་མས། ཁོང་གིས་འབད་བ་ཅིན་ཟམ་གསརཔ་དེ་གིས་གནམ་བྱཱར་དགུན་མེད་པར་སྣུམ་འཁོར་ཚུ་རྒྱུན་འགྲུལ་འཐབ་ཚུགས་པའི་རེ་བ་ཡོད་ཟེར་བཤད་ཅི། ཧེ་མ་ཟམ་རྐྱབ་ཡོད་མི་ཚུ་པཱཉྩ་ཕ་ལི་རོང་ཆུ་དེ་ཕྱགས་འབག་ཡོདཔ་ཨིན་མས། ཟམ་རྐྱབ་ཚུགས་པ་ཅིན་འདི་ལེགས་ཤོམ་འོང་ནི་མས་ཟེར། ག་དེ་སྦེ་སྨོ་ཟེར་བ་ཅིན་ང་བཅས་ཨ་ནི་ཕར་མི་སེར་ཚུ་ཆུ་ཨ་ནཱ་ལས་འབག་མ་དགོ་པར་སྦེ་ཌའི་རེཀ་ག་རི་ནང་འབག་ཐལ་བས་གོ་ལགས། ཨ་ནི་འབད་ནི་དེ་གིས་དཀའ་ངལ་མི་ཐོན་ནི་མས་ལགས། པཱཉྩ་ཕ་ལི་གི་ཆུ་གི་ཐད་ཁར་ལུ་གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ག་དེ་སྦེ་སྟབས་མ་བདེཝ་འདི་ཟེར་བ་ཅིན་ད་ཨ་ཕ་ས་གོ་ནང་ལུ་ད་ཟམ་ཅིག་བརྟན་ཏོག་ཏོ་ཅིག་མེད། ད་སྤུས་ཚད་ལྡན་ཏོག་ཏོ་ཅིག་མེད་པས་ག་ལགས། གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི་ལགས། ད་ཤུལ་ལས་ལགས་ན་ཧིང་ལས་ཚུར་འབད་བ་ཅིན་ན་ཧིང་འབད་བ་ཅིན་ང་བཅས་ཀྱིས་ཊེམ་པོ་ར་རི་ཟམ་ཅིག་ད་འབྲུག་གི་ཁ་ཐུག་ལས་བཟོ་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་གཅིག་གཉིས་དེ་ཅིག་འདི་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ལགས། ད་ན་ཧིང་ག་དེ་སྦེ་འགྱོ་ཡི་ག་མ་ཤེས། གནམ་མེད་ས་མེད་ཆུ་རུད་ཐོན་སྦེ་འབདཝ་ད་ལུ་ད་ཨ་ནི་སྔོན་མ་གི་ཟམ་ཊེམ་པོ་ར་རི་ཟམ་རྐྱབ་མི་འདི་ད་ན་ཧིང་ཆག་ད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་དང་ཏཱ་རེ་ཐང་རྒེད་འོག་དང་ང་བཅས་ཨུམ་གླིང་རྒེད་འོག་བདག་སྐྱོང་ཁ་ཐུག་ལས་ད་འབྲུག་པ་སྨོ་ལགས། ལམ་སེལ་ལས་ཁུངས་ལུ་ད་ཞུ་བཞིན་དུ་ད་དུས་ཅི་ང་བཅས་ཀྱི་ ཟམ་རྐྱབ་ནི་འདི་ལུ་ད་མ་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་མ་དངུལ་ཐོབ་པ་གིས་མ་ཚད་ལཱ་ཡང་འགོ་བཙུགས་ཡི་ཟེར་ཞུ་ནི་ལགས། རོང་ཆུ་འདི་ཡང་དགུན་སྐམ་དོ་ཡོད་རུང་བྱཱར་ཆར་ཆུ་འབད་བའི་དུས་ཚོད་ཁར་འདྲེས་དོ་ཡོདཔ་ཨིན་མས། ད་རུང་རྒཔོ་གིས་སླབ་མིའི་ནང་དུས་ཅི་གནམ་བྱཱར་ཡང་མི་སེར་ཚུ་ཕར་ཚུར་འགྱོ་ནི་གི་ཐད་ལུ་ཚ་གྱང་ལང་དགོཔ་མེད་ཟེར་ཨིན་མས། ཏེ་ཟམ་རྐྱབ་མི་སྒེར་གྱི་ལས་སྡེ་འདི་གིས་གནས་སྐབས་ཀྱི་ལམ་ཚུ་བཏོན་ཏེ་མི་ཚུ་ཐོགས་ཆགས་མེད་པར་འགྱོ་ཚུགསཔ་སྦེ་བཞག་འོང་ཟེར་ཁག་བཞེས་ཏེ་ཡོདཔ་ཨིན་མས། ཟམ་འདི་ཡང་དངུལ་ཀྲམ་ས་ཡ་70་དེ་ཅིག་འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། ཟམ་འདི་གིས་རྒེད་འོག་གཉིས་ཀྱི་མི་སེར་ཚུ་གིས་མ་དོ་བར་དགེ་ལེགས་ཕུག་རང་སྐྱོང་ལུང་ཕྱོགས་རྩིས་ཏེ་གཞན་མི་ཁག་ཆེ་བའི་ལས་འགུལ་ཚུ་ལུ་ཡང་ཕན་སྦོམ་སྦེ་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་འོག་གི་མེ་སྟག་ཁ་རྒེད་འོག་ནང་ལུ་སློབ་གྲྭ་ཆུང་བ་ཅིག་ཡོད་མི་ནང་ལུ་ལྟོ་ཐོབ་ཀྱི་ཞབས་ཏོག་མེདཔ་ལས་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། ཏེ་ས་གནས་འདི་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་འབདཝ་ད་གནམ་བྱཱར་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་སློབ་ཕྲུག་ཚུའི་ཉེན་སྲུང་འདི་ཚ་གྱང་ཆེ་ཤོས་ཅིག་ཨིན་མས། མེ་སྟག་ཁ་རྒེད་འོག་ནང་སྤྱི་འོག་གི་ཨ་ལུ་ཚུ་ཤེས་ཡོན་སྦྱང་པར་མེ་སྟག་ཁ་སློབ་གྲྭ་ཆུང་བ་ནང་འགྱོ་དོ་ཡོདཔ་ད་སྤ་རོ་རྫོང་ཁག་གི་སྤྱི་འོག་ཅིག་ནང་ལས་ཡང་སློབ་ཕྲུག་དག་པ་ཅིག་དཔེ་ཆ་ལྷབ་པར་སློབ་གྲྭ་འདི་ནང་འོངམ་ཨིན་མས། ས་ཆའི་གནས་སྟངས་ལུ་བརྟེན་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོད་ཚུན་ཚོད་ལཱ་ཁག་བཏང་དོ་ཡོདཔ་ད་ཁོང་མང་ཤོས་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ལམ་འགྱོ་དགོཔ་ཨིན་མས། མེ་སྟག་ཁ་རྒཔོ་གིས་སླབ་མིའི་ནང་དེ་སྦེ་ལམ་ཐག་རིངམོ་སྦེ་འགྱོ་དགོ་པའི་ཁར་གནམ་བྱཱར་ཆར་ཆུ་འབད་བའི་དུས་ཚོད་ཁར་ཨ་ལུ་ཚུ་ཉེན་སྲུང་མིན་འདུག་ཟེར་བཤད་ཅི། ཨིན་རུང་འབད་ཐབས་གཞན་མེདཔ་ལས་ཕམ་ལ་ལུ་ཅིག་གིས་ཁོང་རའི་ཨ་ལུ་ཚུ་སློབ་གྲྭའི་སྦོ་ལོགས་ཁར་ཁྱིམ་ཚུ་ཁང་གླ་ཁར་ལེན་ཏེ་བཞག་དོ་ཡོདཔ་ཨིན་མས། སློབ་གྲྭ་ཆུང་ཀུ་ཅིག་འབད་དེ་འབད་ཟེར་རུང་ཏེ་ང་བཅས་ཀྱི་སྤྱི་འོག་ཐག་རིང་ས་ལས་འོང་དགོ་མི་སྦེ། ཏེ་ཡར་ལུ་ཨ་ལུ་འདི་ཚུ་ཏེ་བོར་ཌར་སྦེ་བཞག་གེ་ཟེར་བ་ཏེ་ཧོསི་ཊེལ་རྐྱབ་མ་ཚུགས། ཏེ་ད་གཞན་མི་གི་ནང་བཟུམ་སྦེ་ང་བཅས་ཀྱིས་སྐྱེལ་འདྲེན་འབད་གེ་ཟེར་བ་ག་རི་གིས་སྟབས་མི་བདེ་བས་ལགས། ང་བཅས་ཀྱིས་ཧོསི་ཊེལ་ཅིག་ཏེ་རྐྱབ་ཚུགས་པ་ཅིན་ཏེ་ང་བཅས་གནམ་མེད་ས་མེད་ཏེ་ང་བཅས་ཀྱི་ཨ་ལོ་ཐག་རིང་ས་ལས་འོང་མི་ཚུ་ལུ་འདི་ནང་བཞག་སྟེ་སྦེ་ཏེ་དང་པ་ལུ་ང་བཅས་ར་གི་དཔེ་ཆ་ལྟ་ནི་ལུ་ཕན་ཐོགས་པས་ཟེར། གཉིས་པ་ལུ་ཨ་ལོ་ཁོང་རའི་གི་ཉེན་སྲུང་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར། ཧོསི་ཊེལ་ཅིག་ཐོབ་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ནང་ལམ་ཐག་རིང་འབད་ནི་དེ་གིས་ཏེ་ཡང་འོ་ནཱ་ཁར་བཙུགས་གེ་ཟེར་བ་ཡང་ད་མ་ག་རི་གླ་གི་སྟབས་མ་བདེ་ཨ་ནི་འབད་ནི་དེ་གིས་ནཱ་མེ་སྟག་ཁ་ལུ་བཙུགས་དོ་ལགས། ཨ་ནི་འབདཝ་ད་ནཱ་ཁྱིམ་མེད་རང་ཁྱིམ་བཟོ་སྡོད་གེ་ཟེར་བ་ས་མེད་པས་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ནཱ་རོགས་ཀྱི་ཁྱིམ་རེནཊ་ནང་ལེན་འབད་དེ་འདུག་ཟེར་ཞུ་ནི་ལགས། ད་རེས་འདི་ནཱ་ཁྱིམ་ནང་ནི་ཁྱིམ་འདི་རེནཊ་ལེན་འབད་དོ་ལགས། ཏེ་སི་ཀུལ་ཨ་ལུ་སི་ཀུལ་ནང་ལུ་ཧོསི་ཊེལ་ཅིག་བཙུགས་ཚུགས་པ་ཅིན་ནཱ་གནམ་མེད་ས་མེད་བཀའ་དྲིན་ཆེ་ཟེར། ལགས་ང་བཅས་ག་སྨོ་ཟེར་བ་ཅིན་ཐག་རིང་ས་སྦེ་འབད་བ་ལས་ནཱ་ཁྱིམ་ཐོབ་པར་ལཱ་ཁག་མས་ལགས། ཏེ་ཁྱིམ་ཐོབ་སྟེ་འབད་རུང་ཏེ་རེནཊ་ཐོན་མ་ཚུགས། ཨ་ནི་སྦེ་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་ཨ་ནི་འབད་ནི་འདི་ཧོསི་ཊེལ་ཅིག་ཡོད་པ་ཅིན་ལགས། ཧོསི་ཊེལ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། རྒཔོ་གིས་འབད་བ་ཅིན་ཧེ་མའི་ཤེས་རིག་བློན་པོ་གིས་དཀའ་ངལ་འདི་སེལ་ནི་སྦེ་ཁས་ལེན་འབད་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་ཡང་མ་ཞུ་བར་བཞག་ཡི་ཟེར་ཨིན་མས། དེ་གི་ཤུལ་ལས་རྒེད་འོག་གིས་གྲོས་འཆར་ཅིག་ཕུལ་ཡོད་རུང་དེ་ལུ་ལན་གསལ་ཅིག་ཐོབ་མ་ཚུགས་པས། ད་རེས་སློབ་གྲྭ་འདི་ནང་སློབ་ཕྲུག་100་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཚོད་བསྲེ་ཚུ་གིས་སྦེ་ཆ་འཇོག་གི་བཞེས་སྒོ་མ་འདྲཝ་བཟོ་སྟེ་འབད་བ་ཅིན་བཞེས་སྒོ་ནང་ལུ་ཤ་མེད་དེ་ར་འབད་རུང་བཅུད་དང་ལྡནམ་སྦེ་འོང་ནི་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཀྲོང་གསར་ལུ་སྦེ་བདུན་ཕྲག་གཉིས་ཀྱི་རིང་ཆ་འཇོག་གི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་མི་ནང་ལུ་མི་35གིས་གྲལ་ཁར་གཏོགས་ཡོདཔ་ད་དེ་གི་གྲངས་སུ་ལུ་ཁོང་མང་ཤོས་ཅིག་ར་ཀུན་དགའ་རབ་བརྟན་ཨ་ནེམ་གྲྭ་ཚང་གི་ཨ་ནེམ་ཚུ་ཨིན་མས། སྦྱོང་བརྡར་འདི་ནང་ཀུན་དགའ་རབ་བརྟན་ཨ་ནེམ་གྲྭ་ཚང་གི་ཨ་ནེམ་ཚུ་དང་གཞན་མི་གྲལ་ཁར་གཏོགས་མི་ཚུ་གིས་བྱ་རྒྱུད་ཀྱི་བཞེས་སྒོ་འབད་ཐངས་ཚུ་ལྷབ་ཡོདཔ་ད་ཁོང་ཆ་ཁྱབ་ཀྱིས་བཞེས་སྒོ་ལ་ལུ་ཅིག་ཧེ་མ་རྣ་བ་གིས་གོཝ་མ་གཏོགས་འབད་མ་མྱོངམ་ཨིན་མས། ཏེ་སྦྱོང་བརྡར་འདི་ལུ་བརྟེན་ཁོང་ཆ་ཁྱབ་ཀྱིས་བྱ་རྒྱུད་ཀྱི་བཞེས་སྒོ་ལྷམ་པ་50་དེ་ཅིག་འབད་ཚུགསཔ་ཨིན་མས། ད་ལྟོ་སྦྱོང་བརྡར་འདི་གནམ་མེད་ས་མེད་ཕན་ཐོགས་ཡི་ཟེར་མནོཝ་མས་ལགས། དཔེར་ན་ད་རེས་བཟུམ་ད་ཅི་སྦྱོང་བརྡར་འབད་དོ་སླབ་ཅི་ལགས། ད་ནཱ་བུ་སྦྱོང་བརྡར་འདི་འབད་ཚར་ཞིནམ་ལས་ག་ར་གིས་ཨ་ནེམ་ཚུ་ལུ་ཚར་གཅིག་དྲང་དགོ་ཟེར། ཨ་ནི་སྦེ་ཞུ་ནི་འདི་གིས་ད་རེས་སྦྱོང་བརྡར་དྲང་མི་ལགས་ཨ་ནི་ལགས། ལྷམ་པ་འདི་40་ལྷག་ཙམ་ཅིག་འདི་ལྷབ་ཅི་ལགས། དེ་ལས་ཨ་ནི་ནང་ལས་ང་བཅས་ཀྱིས་ཨ་ཙི་ཅིག་30་ཨ་ནེམ་ཅིག་འདི་ང་བཅས་ཀྱིས་འབད་ཚུགས་ནི་བཟུམ་ཅིག་འདུག་ལགས། དེ་ལས་ག་ཆུང་ས་ཅིག་ང་བཅས་ནཱ་འདི་ཧེ་མ་མ་པ་འདི་ང་བཅས་ནཱ་འདི་མངམ་ར་དཀར་ཟས་ཀྱི་ཨ་ནི་སྦེ་སྨོ་ལགས། དེ་འབདཝ་ད་ཅིག་གསརཔ་འདི་ཡང་རིག་གསར་གསརཔ་གསརཔ་མ་འདྲཝ་མ་འདྲཝ་བཏོན། དེ་ལས་ལེ་བི་འདི་ཚུ་ཨ་ནི་བཏོན་འབདཝ་ད་ཧ་ལམ་ཅིག་ཤེས་ཡི་ལགས། མངམ་གིས་རང་འདི་ནི་ག་ཅི་ལོ་ཤ་ཁྲག་གི་ཨ་ནི་ ལོངས་སྤྱོད་མེད་པ་ལགས། ཏེ་ཨ་ནི་དཀར་ཟས་ཀྱི་སྦྱོང་བརྡར་འདི་ཚུ་འབད་དེ་ལུ་སོ་སོ་ལུ་ཕར་ཨ་ནི་འབད་བ་ཅིན་ད་ཟེར་ཕན་ཐོགས་ནི་བཟུམ་ཅིག་ར་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་མངམ་གིས་ར་སྒྲོལ་མ་སྒྲོལ་མ་འདུག་ཟེར་སླབ་མས་པ། མགྱོནམ་འདི་ཚུ་མངམ་ར་འབོ་ཡི་ལགས་ཨ་ནི་སྒང་། ཏེ་ཨ་ནི་གི་ནང་ན་ལས་ང་བཅས་ཀྱིས་ག་དེམ་ཅིག་ར་སེམས་ཁར་བཞག་མ་ཚུགས་པར་རེ་ཅིག་20་དང་30་གི་བར་ན་ཏེ་ང་བཅས་སེམས་ཁར་འདུག་ཟེར་ཞུ་དོ་ལགས། ད་ང་བཅས་ཀྱིས་ཨ་ནི་ཚར་གཅིག་ལུ་བཟོ་སྟེ་དྲང་ནི་སླབ་པ་ཅིན་ཨ་ཙི་ཅིག་དང་པ་ལུ་ང་བཅས་ནཱ་ཨ་ནི་བཅའ་ཤེས་ཨ་ནི་ཟས་བཅུད་འདི་ཚུ་མི་ཐོབ་སྟེ་མས། དེ་འབདཝ་ད་ང་བཅས་ཀྱིས་ག་ཏེ་གུ་ཏེ་ཨ་ནི་དཀར་ཟས་ཀྱི་དེ་ལས་ཨ་ནི་ཆོ་ག་འདི་ཚུ་བཏང་ག་ཏེ་གུ་ཏེ་ཨ་ནི་ས་གོ་ནང་ལས་ཕར་འབད་བ་ཅིན་ང་བཅས་ཀྱིས་ཨ་ནི་ལྷམ་པ་རེ་རེ་གཉིས་གཉིས་སྦེ་ཏེ་བཟོ་སྟེ་དྲང་ནི་གི་ཨ་ནི་མནོ་བསམ་ཡོད་ཟེར་ཞུ་དོ་ལགས། སྦྱོང་བརྡར་འདི་མཇུག་བསྡུ་མི་དང་བསྟུན་བྱ་སྤྱོད་ཀྱི་བཞེས་སྒོ་མ་འདྲཝ་ཚུ་བཟོ་ཞིནམ་ལས་ཨ་ནེམ་ཚུ་འབོ་སྟེ་འགྱོ་ལྷག་བལྟ་བཅུག་ནུག། དེ་ནང་ལུ་ཅིག་འདི་འདུག་ལགས། ལྕུགམ་ཟངས་ཅིག་འདུག་པ་ལགས། ཨ་ནི་འདི་ཚུ་ང་གིས་ཧེ་མ་ཡང་བཟའ་ནི་མེད་ལགས། ཏེ་ད་རིས་ཡང་བཟུམ་ད་རིས་ང་གིས་ནཱ་ལུ་བཟའ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཨ་ནི་དཔེ་འབད་བ་ཅིན་ཅའི་ནིས་ཀྱི་སྨོ་ལགས། ཅའི་ནིས་ལྟོ་བཟུམ་སྦེ་འདུག་པ་ལགས། དེ་ནང་ལྕུགམ་དང་ཨ་ནི་ཚུ་ཟངས་སྦེ་ཨ་ནི་བཟུམ་ཅིག་ང་གིས་འདི་ཚུ་ཨ་ནི་ད་རིས་བཟའ་ནི་གི་འགོ་བཙུགས་ཅི་ཟེར་ཞུ་ནི། ད་ཚོགས་པ་འདི་བཟུམ་གྱིས་དེ་ལས་དཀར་ཟས་ཀྱི་སྦྱོང་བརྡར་ཨ་ནི་བཟུམ་ཅིག་གནངམ་ད་ལུ་སྤྱིར་བཏང་མི་ལ་ལུ་ཅིག་གིས་དེ་ལས་འབད་བ་ཅིན་ད་ཤ་འདི་མེད་པ་ཅིན་མེད་ཐབས་མེདཔ་ཅིག་སྦེ་བརྩི་འོང་ལགས། དེ་ལས་ད་རིས་འབད་བ་ཅིན་ད་རིས་ང་གིས་ཚོར་བ་ག་བཟུམ་ཅིག་བྱུང་ཡི་ཟེར་བ་ཅིན་ད་ནཱ་ལས་ཕར་ཏེ་ང་བཅས་ག་ར་སྦྱོང་བརྡར་ཨ་ནི་བཟུམ་འབད་འབད་དེ་ལས་ཨ་ནི་ཤ་འདི་མ་བཟའ་རུང་བཏུབ་པས་ཟེར་མནོ་ཡི་ལགས། ག་ཅི་ཟེར་བ་ཅིན་ཤ་གི་བྲོ་བ་དང་ཨ་ནི་གི་བྲོ་བ་འདི་ཨ་ནི་གི་བྲོ་བ་འདི་ཞིམ་པས་ཟེར་ཞུ་ནི་ཨིན་ལགས། ཀུན་དགའ་རབ་བརྟན་ཨ་ནེམ་གྲྭ་ཚང་ནང་སྦེ་སྦྱོང་བརྡར་འདི་ཡང་བྱ་སྤྱོད་ཀྱི་ཟས་དར་ཁྱབ་གཏང་ཐབས་ལུ་མི་སྡེ་ལས་ཚོགས་ཅིག་ཨིན་མི་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འགོ་འདྲེན་འཐབ་ནུག། ད་ལས་ཕར་ཨ་ནེམ་ཚུ་གིས་གྲྭ་ཚང་ནང་བྱ་སྤྱོད་ཀྱི་བཞེས་སྒོ་མ་འདྲཝ་ཚུ་བཟོ་སྟེ་དྲང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཀ་ཛག་སི་ཐན་གྱི་ས་གནས་ཨཱས་ཐ་ན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་གསུམ་གྱིས་དོ་འགྲན་འབད་ནི་ཨིན་མས། ཏེ་ད་རེས་ཀྱི་གཟའ་ཉིམ་ལས་འགོ་བཙུགས་བདུན་ཕྲག་གཉིས་ཀྱི་རིང་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་ནང་ལུ་རྒྱལ་ཁབ་24ལས་མཛོ་ཁལ་རྐྱབ་མི་400ལྷགཔ་ཅིག་གིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཡང་དུས་ཅི་ལོ་མཇུག་བསྡུ་ཁམས་ལུ་ཀྲོ་ཨེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཡུཐ་ཝརལཌ་བོག་སིང་འགྲན་བསྡུར་གྱི་ཆ་ཤས་ཅིག་ཨིན་མས། འབྲུག་པའི་མཛོ་ཁལ་རྐྱབ་མི་ཚུ་གིས་སྐྱེས་ལོ་22མན་ཆད་ཀྱི་ན་གཞོན་གྱི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིནམ་ད་འགྲན་བསྡུར་འདི་གི་དོན་ལུ་ཁོང་ཆ་ཁྱབ་ཀྱིས་ཟླཝ་གསུམ་ལྷགཔ་ཅིག་གི་རིང་ལུ་སྦྱང་བ་འབད་ནུག། ཏེ་སྐྱེས་ལོ་22ལང་མི་མིག་དམར་རྡོ་རྗེ་གིས་སྐྱེས་ལོ་22མན་ཆད་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། དེ་བཟུམ་སྦེ་སྐྱེས་ལོ་19ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51འབད་མི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། མཛོ་ཁལ་རྐྱབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་འགོ་དང་པ་འབདཝ་ལས་རྒྱལ་ཁ་ཐོབ་ནི་འདི་ལཱ་ཁག་འོང་ཟེར་བཤད་ཅི། རྩོད་པའི་སྐབས་སུ་ལུ་འདི་ཨ་རྟག་ར་རྩོད་འབད་ནི་འདི་གིས་ཨ་ཙི་འཇམ་མས་ཞུ་ནི་ལགས། ཏེ་ག་དེམ་ཅིག་སྦེ་མར་ལས་མར་རྩོད་པ་འགྱོ་བའི་སྐབས་སུ་འདི་རོགས་དང་གཅིག་ཁར་དོ་འགྲན་འབད་བའི་སྐབས་སུ་ལུ་འདི་འགོ་དང་པ་འབད་ནི་འདི་ཨ་ཙི་མ་བདེ་ཁག་ཁ་ཡང་འབདཝ་མས་ལགས། ཏེ་མར་འགྱོ་སྦེ་ཏེ་ང་རའི་མནོ་བསམ་ལས་སྦེ་མནོཝ་མས་ལགས། ནཱ་ལས་འགྱོཝ་ད་ར་མར་ལས་རྒྱལ་སྦེ་ར་འོང་དགོ་ཟེར་མནོཝ་མས་ལགས། དེ་ལས་སྐྱེས་ལོ་18ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཁོ་གིས་རྒྱལ་ཡོངས་ན་གཞོན་གྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཡོདཔ་ད་ད་རེས་རྒྱལ་སྤྱིའི་གནས་ཚད་ཁར་ལུ་འགོ་དང་པ་ཐོནམ་ཨིན་མས། ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ང་གིས་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་ཁ་ཐུག་ལས་ག་དེ་ར་ཨ་ནི་ཊོར་ན་མེནཊ་གི་དོན་ལས་རྩ་འགེངས་དོ་ལགས། ཀོཆ་གིས་ཡང་རྒྱབ་སྐྱོར་བྱིན། བི་ཨོ་སི་གིས་ཡང་རྒྱབ་སྐྱོར་ཧྲིལ་བུམ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཊོར་ན་མེནཊ་མ་འགྱོ་ཧེ་མ་ཇོའིནཊ་ཊེ་ནིང་ཚར་གཉིས་དེ་ཅིག་འགྱོ་ཡི་ཟེར་ཞུ་ནི་ཨིན། ཏེ་ང་ར་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་འབད་དོ། ད་རོགས་དང་འདྲན་འདྲ་འབད་ཚུགས་ཟེར་འདི་སླབ་ནི་མེད་ལགས། ང་ར་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཟེར་ཞུ་ནི་ཨིན། འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་འདི་སློབ་སྟོན་པ་གོངམ་བཀྲ་ཤིས་ཕུན་ཚོགས་ཀྱིས་འགོ་ཁྲིད་འབད་ནི་ཨིནམ་ད་ཁོ་གིས་འབད་བ་ཅིན་འབྲུག་པའི་མཛོ་ཁལ་བྱིན་མི་ཚུ་གིས་རྒྱལ་སྤྱིའི་གནས་ཚད་ཁར་ལུ་མིང་གཏམ་བཏོན་ཚུགས་ཟེར་བཤད་ཅི། ཡུཐ་ཅེམ་པི་ཡོན་ཤིབ་དེ་ཨ་ནི་ང་བཅས་ཨེ་ཐི་ལིཊ་འདི་ཚུ་གི་ཨ་ནི་ཁོང་གི་ཀོམ་པི་ཊི་ཤཱན་པཱཐ་ཝེ་ཅིག་མས་ལགས། ད་འདི་ནང་ལས་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ལགས་ད་ལོ་ད་ཨ་ནི་ཐོན་འོང་པ་ལགས། ཨའི་བ་ཡུཐ་ཝརལཌ་བོག་སིང་ཅེམ་པི་ཡོན་ཤིབ་ཟེར་ལགས། ཏེ་ཨ་ནི་འདི་ཨ་ནི་ནང་ལུ་བཅའ་མར་གཏོགས་འོང་ཟེར་ཞུ་ནི། མཛོ་ཁལ་བྱིན་མི་ཚུ་ཡང་སྦྱོང་བརྡར་ལས་རིམ་གྱི་སྐབས་ཁོང་རའི་ལྕོགས་གྲུབ་དང་དུས་ཅི་སྤྱི་ཟླ་3པའི་ནང་བང་ལ་དེཤ་ལུ་སྦེ་མཐུན་འབྲེལ་གྱི་འགྲན་བསྡུར་འགོ་འདྲེན་འཐབ་པའི་སྐབས་ཀྱི་གྲུབ་འབྲས་ཚུ་གུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་འགྲན་བསྡུར་དེ་ནང་འབྲུག་རྒྱལ་ཁབ་འདི་ཀ་ཛག་སི་ཐན་དང་ཨབ་གྷ་ནི་སི་ཐན་དེ་ལས་རྒྱ་ནག་ཚུ་དང་གཅིག་ཁར་སྡེ་ཚན་དང་པ་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་དུང་དཀར་རྫོང་ནང་སྦེ་ཡུན་བརྟན་རྟགས་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་བོག་སིང་ཀོན་ཕེ་ཌེ་རེ་ཤཱན་ན་གཞོན་གྱི་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྐྱབ་མི་གསུམ་གྱིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་3པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་དམག་དཔོན་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་ཡོདཔ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དེ་ལས་ཐིམ་ཕུག་རྫོང་ཁག་བདག་སྐྱོང་དང་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་ཚོང་པའི་འཐུས་མི་དང་མགྲོན་ཁྱིམ་གྱི་ཇོ་བདག་ཚུ་དང་གཅིག་ཁར་ནད་ཡམས་འདི་ཐོན་ཞིནམ་ལས་འདི་གི་གདོང་ལེན་དང་ད་ལས་ཕར་དཔལ་འབྱོར་ཚུ་ལོག་སྒྲིང་སྒྲིང་བཟོ་ཐབས་ལུ་གོ་བསྡུར་ཞལ་འཛོམས་ཅིག་ཚོགས་ནི་ཟེར་མས། དེ་ཡང་ལྷོ་ཐིམ་ཕུག་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་23དྲོ་པ་ཆུ་ཚོད་10ལུ་ཅང་ཇི་ཇི་གློག་བརྙན་ཁང་དང་ཐིམ་ཕུག་ཁྲོམ་དང་བྱང་ཐིམ་ཕུག་གི་དོན་ལུ་འབད་བ་ཅིན་སྤྱི་ཚེས་23གྱི་ཉིན་མ་ཆུ་ཚོད་2ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྤྱི་དོན་ཁང་ནང་ལུ་སྦེ་ཚོགས་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁག་ཆེ་བའི་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77572748དང་76139ཀླད་ཀོར་1 ཡང་ན booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་ཟ། ཧ། བརྡ་ཟ་སྐྱེས་ཏེ་ཕྱག་ནི་ལུ་དགའ། བརྡ་ཟ་སྐྱེས་ཏེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བརྡ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Electromagnetic Field Radiation Measurement Tool བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་གི་མི་འདི་ལུ་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་དཔེ་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་གུ་ལུ་བརྟེན་ནི་འདི་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ད་ལྟོ་ད་ལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018-19གི་ནང་ལུ་ད་377དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྒང་ལུ་ང་བཅས་ཀྱི་2021དང་22ཀྱི་བར་ན་ལུ་ད་ར་ད་རུང་ཡར་སེང་ 700་དེ་ཅིག་ལས་ཡར་སོ་ནུག་ཟེར་སླབ་པས། ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་རའི་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་ཏེ་ཐོབ་མས། ཏེ་ང་བཅས་རའི་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཡང་མེད་པའི་སྒང་ལས་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་དགོ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱིས་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པེརེག་ནེན་སི་སྦེ་ཞུ་མས། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པེརེག་ནེན་སི་ལོ་ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པེརེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མེད། དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེབ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད། འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་གཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་ནང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ད་ཨ་ནི་སྦེ་ཆང་འཐུང་བའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱད་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གི་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་དེ་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བུའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་ནི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པ་ར་ཧེ་མ་ཚུགས་མི་གི་འདི་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་ཚད་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ཧེ་མ་ཧེ་བུང་ཏེ་ད་ང་བཅས་ནཱ་སིས་ཊར་གིས་གསུང་དོ་བཟུམ་སྦེ་ཨིན་མས། ཏེ་ང་བཅས་ར་གི་ད་ཨ་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊྲ་སེབ་ཊིབ་ཨི་མར་ཇེན་སི་ཀོན་ཊྲ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པས་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་ནི་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག། ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་སྦེ་བཏོན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱོང་བརྡར་སླབ་རུང་ར་ད་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མས། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གྱོད་ཨ་ནི་གནམ་མེད་ས་མེད་ཁག་ཆེ་བས་ད་ལགས། ང་བཅས་རང་བཞིན་ཨིན་པས་ད་ལགས། ང་བཅས་སྐྱེ་ཆེན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཡར་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་རོགས་ཨ་ནི་ཐིག་དེ་སྦེ་ར་འགྱོ་དོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ཆེན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེ་ནང་ལུ་ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱིས་མ་ལས་མ་ཨ་ནི་ང་བཅས་ཀྱི་ཡན་ཧོ་ལོ་ཆང་གི་སྒྲོམ་ནང་ལུ་ཕར་བཀོ་ལ་ཤི་ཀ་སྦེ་ཡར་ང་བཅས་ཀྱི་ཡར་ཁ་ཙ་ཅིག་ང་བཅས་ཕུན་ཚོགས་གླིང་གི་ཡར་རྒེད་འོག་ལས་ང་བཅས་ཀྱི་ཡར་ཨི་གུ་ནང་ལས་ཕར་མ་ལས་མ་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོགས་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ས་ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུང་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like ReNew དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མ་རྒེད་འོག་གི་ང་བཅས་ཀྱི་རྒཔོ་དང་དེ་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་དེ་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱི་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུང་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་ལགས། ལགས། ཏེ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོང་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཡང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་བཀོ་བཞག་པས་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱི་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་ནུག་པ་ལགས། ཏེ་ཨ་ནི་འདི་ནཱ་ཐད་ཁར་ལྷོད་པའི་སྒང་ལས་ད་ལྟོ་ནཱ་གི་དྲི་བ་འདི་འདི་ཏེ་ཨ་ནི་དང་ཐད་ཁར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱུར་འགྱུར་བའི་སྐབས་སུ་ནཱ་གི་རྐྱངམ་ཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོགཔ་ད་ཏེ་ཨ་ནི་དཀྲོག་མི་འདི་རེག་བྱ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་ཟེར་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱུར་འགྱུར་ད་ད་རིས་འདི་འབདཝ་ད་འདི་ལོ་80ནང་ལས་ད་ཟླ་ཐག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མེན་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི་ལགས། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་འབད་བའི་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཐག་འཐེན་ནི་གི་འགོ་བཙུགས་སྨོ་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ལུ་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལག་ཁར་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་པ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁར་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ཏེ་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཏེ་གསོ་བ་གི་ནང་ལུ་ ད་ANC བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེད་འབྱིན་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་ཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མར་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་ལེན་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་སྦེ་ག་ཅི་སྦེ་སླབ་པ་ཅིན་ཏེ་སྐྱེད་འབྱིན་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་ཨིན་ལོ། ཤེས་རིག་རྐྱངམ་ཅིག་ཨིན་ལོ། རིག་ནུས་རྐྱངམ་ཅིག་ཨིན་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་རེས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་སྦེ་བཟོ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལོ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ང་བཅས་ར་ལུ་གྲོས་འབད་རོགས་འབད་ག་ཅི་འབད་རོགས་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གིས་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱིས་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་སྐྱེད་འབྱིན་འཕྲོད་བསྟེན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནི་ནང་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཚ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021ནང་ལུ་སྦེ་ཁོང་གིས་བསྟན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་ཡང་ཧ་གོ་དགོ་པས་ལགས། ཨ་ལུ་རྐྱངམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕར་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེག་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེག་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་འདི་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱིས་བལྟ་མི་འདི་ཚུ་གིས་འདི་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་གཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིག་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱིས་ཨ་ནི་ཡང་མ་དས་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས་ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ནཱལ་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཆདཔ་ད་ལུ་ཁོང་གིས་ཨིང་སྐད་ནང་ཞུ་བ་ཅིན་5 times higher risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པི་རེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌི་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་འབྱུང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དེ་ལས་ཐིམ་ཕུག་རྫོང་ཁག་བདག་སྐྱོང་དང་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་ཚོང་པའི་འཐུས་མི་དང་སྡོད་ཁྱིམ་གྱི་ཇོ་བདག་ཚུ་དང་གཅིག་ཁར་ནད་ཡམས་འདི་ཐོན་ཞིནམ་ལས་དེ་གི་གདོང་ལེན་དང་དེ་ལས་ཕར་དཔལ་འབྱོར་ཚུ་ལོག་སྒྲིང་སྒྲིང་བཟོ་ཐབས་ལུ་གོ་བསྡུར་ཞལ་འཛོམས་ཅིག་ཚོགས་ནི་ཟེར་མས། དེ་ཡང་ལྷོ་ཐིམ་ཕུག་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་23དྲོ་པ་ཆུ་ཚོད་10ལུ་ལྕང་ཇི་ཇི་གློག་བརྙན་ཁང་དང་ཐིམ་ཕུག་ཁྲོམ་དང་བྱང་ཐིམ་ཕུག་གི་དོན་ལུ་འབད་བ་ཅིན་སྤྱི་ཚེས་23གྱི་ཉིནམ་ཆུ་ཚོད་2ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྤྱི་དོན་ཁང་ནང་ལུ་སྦེ་ཚོགས་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁག་ཆེ་བའི་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274དང་176139ཀླད་ཀོར་གཅིག་ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་འགོ་ནི། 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 ང་ད་ལྟོ་ར་འགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆུང་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནམ་མེད་ང་གིས་སྟོན་གེ། དག་ས། པ་ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་མདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Electromagnetic Field Radiation Measurement Tool བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་5པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་0788དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་ གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, I'm Chuni Suk-Selden with the news in English in the headlines. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers star to new Trashiyangtse Lam Nete and other appointees. And Bhutanese boxers leave for Under-22 Youth Boxing Championship in Astana, Kazakhstan. Her Majesty the Gyaltsuen graced the opening of the Sustainable Finance for Tiger Landscapes Conference, a globally significant summit co-organized by the Royal Government of Bhutan and the Tiger Conservation Coalition at the Dungkar Dzong in Panbesar, Paro today. In the inaugural address, Her Majesty, under whose patronage the conference has been organized, highlighted the critical importance of protecting tigers and tiger landscapes for the well-being of our planet and thanked all the people whose efforts have enabled tiger populations to increase in Bhutan and other tiger range countries, while reiterating the vital need for sustainable funding to support the work of conservationists. The conference venue also hosted an informational display of the Gelephu Mindfulness City project and an exhibition of tiger artworks by local artists put together by Vast Bhutan. The two-day conference brings together tiger range countries, private and public sector donors, thought leaders, international development agencies, and conservation NGOs to foster dialogue, collaboration, and innovative solutions for the conservation of tigers and tiger habitats. It will have expert panels leading insightful discussions on sustainable finance, linkages with the United Nations Global Biodiversity Framework, and the role of public-private partnerships in safeguarding tiger landscapes. The conference will culminate with a commitment from all partners to mobilize 1 billion US dollars in new funding over 10 years for the preservation of tiger landscapes, which are vital to maintaining biodiversity, sequestering carbon, supplying resources to over 100 million people, and ensuring the overall health of the planet. Prime Minister Tshering Tobgay, His Royal Highness Tengku Hassanal Ibrahim Alam Shah, Crown Prince of Pahang, Malaysia, Carter Roberts, President and CEO of WWF US, and Carlos Manuel Rodriguez, CEO of Global Environment Facility, were among the speakers at the opening session of the conference. The Tiger Conservation Coalition is a diverse group of organizations formed ahead of the 2022 Year of the Tiger, which includes the Environmental Investigation Agency, Fauna and Flora International, International Union for Conservation of Nature, Natural State, Panthera, TRAFFIC, United Nations Development Programme, the World Wild Fund for Nature, and the Zoological Society of London. Bhutan is one of 13 tiger range countries in the world and home to 131 tigers, a 27% increase since the last survey in 2015. Bhutan has also recorded the highest altitude in the world at which tigers have been found, at over 4,000 meters. Sonam Pem for BBS News. We will broadcast Her Majesty the Gyaltsuen's address to the attendees of the Sustainable Finance for Tiger Landscapes Conference right after the news. The Dorji Lopen of the Central Monastic Body conferred Thar to the newly appointed Lam Nete, Sungkhop, and Vice Principal of various religious centers. They were conferred Thar at the Punakha Dzong today. 46-year-old Lam Tshering Dorji from Nyisho Gewog in Wangdue Phodrang is the new Lam Nete of Trashiyangtse Rabdey. He was enrolled in monastic school at the age of 12 and graduated from the Tango University of Buddhist Studies. Prior to his present post, he served as a Lam at Dongkola Lhaga in Paro and as a Deputy Secretary of Examination in the Zhung Dratsa. He underwent his 3-year retreat at Pegiri Drupde in Thimphu. Tashi Wangchuk from Bab Gewog in Punakha is the new Sungkhop of His Majesty the King at Kalimpong in India. The 44-year-old became a monk at the age of 10. He completed his 6-year retreat. Prior to his present post, he underwent a retreat at Hongtso Gemba in Thimphu. He also served as a teacher in Zhung Bude and mask dance instructor. And Gembo Dorji from Phanyu Gewog in Wangdue Phodrang is the new Sungkhop of Royal Bhutan Army Wing 9 in Gelephu. He was enrolled in monastic school at the age of 8. He completed his studies from the Tango University of Buddhist Studies. He underwent his 3-year retreat at the Tango Dzongkha. Prior to his present post, the 36-year-old served as a teacher at the Tango Institute for Advanced Vajrayana Studies. Similarly, Sonam Dorji from Nyisho Gewog in Wangdue Phodrang is the new vice principal of Gyalpozhing Kunphen Yosel Choling Monastic School in Mongar. The 33-year-old became a monk at the age of 14. He graduated from Dorden Tashithang Buddhist University in Thimphu. He underwent his 3-year retreat at Nalendra and Cheri Drupde in Thimphu. For Changa Dorji in Punakha, Kinzang Lhaden, BBS News. The Murdoch University in Perth, Australia, donated over 5.5 million ngultrum to the Bhutan Youth Development Fund, YDF, today. The donation is being made to support the Mai Gaki Village School, a model school in Debisa, Punakha. According to a news release from the YDF, the Mai Gaki Village School project is the vision of Her Majesty Gyalyum Tshering Pem Wangchuck, President of the YDF, to establish an international school in the country based on a place-based education approach. According to YDF, this is the first time such a donation has been made for the model school project by the university. The YDF and Murdoch University signed an MOU in 2019 to collaborate and develop projects of mutual interest. The Panch Phali stream has been worrying the residents of Tarethang and Umling Gewogs. During the monsoon, the bridge often gets washed away by the swollen stream, making it difficult for people to travel to Gelephu for shopping and other important work. However, a permanent bridge is set to be completed next July. This is expected to provide a reliable solution to connect people with the rest of the Gewogs, regardless of the weather. Residents of Tarethang and Umling Gewogs are anticipating the completion of a new permanent bridge over the Panchphali stream. They hope that this bridge will keep traffic flowing throughout the year. In the past, both a culvert bridge and a causeway were washed away by the swollen Panchphali stream, causing disruptions in transportation. The Panchphali stream dries up in winter and swells during the monsoon season. People will benefit from the construction of a bridge. Instead of having to carry rice on their backs, they will be able to transport it on vehicles. ག་དེ་སྦེ་སྟབས་མ་བདེཝ་འདི་ཟེར་བ་ཅིན་ད་ཨ་ཕ་ས་གོ་ནང་ལུ་ད་ཟམ་ཅིག་བརྟན་ཏོག་ཏོ་ཅིག་མེད། ད་སྤུས་ཚད་ལྡན་We faced issues with the Panchphali stream due to the lack of a permanent bridge. The temporary bridge, constructed by the then Department of Roads, was washed away last year when the stream swelled up. Although it was supposed to last for 2 to 3 years, it could not withstand the force of the water. Upon the request of the Umling and Tarethang Gewog administrations, the department agreed to build a permanent bridge. Sufficient funds were secured this year and construction has already started. དུས་ཅི་ང་བཅས་ཀྱི་ཟམ་གྱི་ཟམ་རྐྱབ་ནི་འདི་ལུ་ད་མ་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་མ་དངུལ་ཐོབ་པ་གིས་མ་ཚད་ལཱ་ཡང་འགོ་བཙུགས་ཡི་ཟེར་ཞུ་ནི་ལགས། The Gup added that people should not worry about the disruptions during the upcoming monsoon. The private company constructing the bridge has assured that they will keep traffic flowing at all times by creating temporary routes. The bridge is being constructed at a cost of about 70 million ngultrum. The bridge would not only benefit the residents of two gewogs, but also play a significant role in other important projects, including the upcoming Gelephu Mindfulness City. For Karmo Wangdi in Sarpang, this is Tashi Dekar for BBS News. Children in rural areas usually have it difficult. In a far-flung primary school in Metekha Chhukha, children walk for hours to get to school without a boarding facility. And given the heavy monsoons in the southern parts of the country, the safety of these children is a big concern. In the remote villages of Metekha, children from various gewogs rely on Metekha Primary School for their education. Additionally, a handful of children from a neighboring gewog in the Paro district also attend this school. The geographical landscape poses a significant challenge for these young students. Many endure hours-long walks to reach the school. The Metekha Gup said that such lengthy journeys, particularly during the monsoon season, is not safe for the children. Without any option, some parents have resorted to renting accommodations near the school, viewing it as the only viable alternative to ensure their children's access to education. ཆུང་ཀུ་ཅིག་འབད་དེ་འབད་ཅི་རུང་ཏེ་ང་བཅས་ཀྱི་སྤྱི་འོག་ཐག་རིང་ས་ལས་འོང་དགོ་མི་སྦེ། ཏེ་ཡར་ལུ་ཨ་ལོ་འདི་ཚུ། Although it is a small school, some gewogs are far away. We do not have hostel facilities to accommodate them here, nor is transportation service feasible. Having a hostel would not only enhance academic performance, but more importantly, it would ensure the safety of the children. ད་ནི་ལུ་ཕན་ཐོགས་པས་ཟེར། གཉིས་པ་ལུ་ཨ་ལོ་ཁོང་རའི་གི་ཉེན་སྲུང་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར། ཧོསི་ཊེལ་ཅིག་ཐོབ་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ནཱ་ལམ་ཐག། If we had a hostel facility, it would be very helpful. Our home is far away and we cannot afford to send our children to other schools. Since we do not own property here, we are renting a hut just to ensure our children can attend school. གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ནཱ་རོགས་ཀྱི་ཁྱིམ་རེནཊ་ནང་ལེན་འབད་དེ་འདུག་ཟེར་ཞུ་ནི་ལགས། ད་རེས་འདི་ནཱ་ཁྱིམ་ནང་ནི་ཁྱིམ་འདི་རེནཊ་ལེན་འབད་དོ་ལགས། ཏེ་སི་ཀུལ་ཨ་ལུ་སི་ཀུལ། We are currently renting a place here. Having a hostel would greatly benefit us. Renting a house in this area is challenging for us because we do not have any employment opportunities here, and sometimes it is even difficult for us to afford the rent. ཏེ་རེནཊ་ཐོན་མ་ཚུགས། ཨ་ནི་སྦེ་གནམ་མེད་ས་མེད་ལཱ་ཁག་འཐབ་མས་ལགས། ཏེ་ཨ་ནི་འབད་ནི་འདི་ཧོསི་ཊེལ་ཅིག་ཡོད་པ་ཅིན་ལགས། ཧོསི་ཊེལ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། According to the Gup, the Gewog administration opted not to raise the issue in the Dzongkhag Tshogdu, as the former education minister had committed to addressing the concern, following which the Gewog submitted a proposal but received no response. At present, the school accommodates over 100 students. For Kinley Dema in Chukha, this is Sonam Yuden for BBS News. Vegetables, with their diverse textures and flavors, offer a wholesome and nutritious alternative to meat in any culinary endeavor. To meticulously craft vegetarian dishes and tantalize their taste buds, 35 individuals, mostly nuns from the Kunga Rabten Nunnery in Trongsa, took part in a two-week-long vegetarian culinary arts training recently. The nuns of the Kunga Rabten Nunnery and other participants are learning to prepare vegetarian dishes, which they have only heard of before. With aprons and a plethora of veggie tricks up their sleeves, they can now prepare a feast up to 50 vegetarian dishes. ད་ལྟོ་སྦྱོང་བརྡར་འདི་གནམ་མེད་ས་མེད་ཕན་ཐོགས་ཡི་ཟེར་མནོཝ་མས་ལགས། The training has benefited us a lot. We have told the trainees that when the training is done, they will have to serve the nuns here once. འདི་གིས་ད་རེས་སྦྱོང་བརྡར་དྲངས་མི་འདི་ཨ་ནི་ལགས། རྣམ་པ་འདི་40ལྷག་ཙམ་ཅིག་འདི་ལྷབ་ཅི་ལགས། དེ་ལས་ཨ་ནི་ནང་ལས་ང་བཅས་ཀྱིས་ཨ་ཙི་ཅིག I learned about 40 dishes, of which I think we can prepare about 30. We do prepare vegetarian dishes here, but now we have been taught new dishes, so we learned a lot. Many people eat meat, so I think this training is required elsewhere too. People say that the new items have varied taste. དཀར་ཟས་ཀྱི་སྦྱོང་བརྡར་འདི་ཚུ་འབད་དེ་ལུ་སོ་སོ་ལུ་ཕར་ནི་འབད་བ་ཅིན་ད་ཨ་ཙི་ཕན་ཐོགས་ནི་བཟུམ་ཅིག་ར་འདུག་ལགས། ཏེ་ཨ་ནི་གི་ནང་ན་ལས་ང་བཅས་ཀྱིས་ག་དེམ་ཅིག་ར་སེམས་ཁར་བཞག་མ་ཚུགས་པར་རེ་ཅིག་ཁལ་1་དང་30གི་བར་ན། We can remember at least 20 to 30 dishes. We cannot make them all at once since the ingredients required are not available here. But we can make a few of these items during religious gatherings and events. ད་འབད་བ་ཅིན་ང་བཅས་ཀྱིས་ཨ་ནི་རྣམ་པ་རེ་རེ་གཉིས་གཉིས་སྦེ་ཏེ་བཟོ་སྟེ་དྲང་ནི་གི་ཨ་ནི་མནོ་བསམ་ཡོད་ཟེར་ཞུ་དོ་ལགས། After the training, the vegetarian spread stole the spotlight, turning skeptics into salad enthusiasts and carnivores into cauliflower converts at the first bite. Nuns who were invited to the display and tasting were left salivating. འདི་ནང་ལུ་ཅིག་འདི་འདུག་ལགས། ཨ་ཙི་ཅུམ་ཟ་ཅུམ་ཟ། One dish tasted sour. I have not tasted it before, but got the opportunity to eat it here. For example, the Chinese dishes had mixed taste, and I'm happy that I got to eat it. ཅིག་ང་གིས་འདི་ཚུ་ཨ་ནི་ད་འདི་ཟ་ནི་གི་གོ་སྐབས་ཅིག་ཞུ་ནི། ཤ་འདི་མེད་པ་ཅིན་མེད་ཐབས་མེདཔ་ཅིག་སྦེ་བརྩི་འོང་ལགས། Some people cannot go without eating meat. From now on, I feel now that we had this training, we should not eat meat. The vegetable dishes are tastier than meat. ཨ་ནི་གི་བྲོ་བ་འདི་ཨ་ནི་གི་བྲོ་བ་འདི་ཞིམ་པས་ཟེར་ཞུ་ནི་ཨིན་ལགས། The Dudro Rangwang Zhide Tshogpa, a civil society organization, provided the training at the Kunga Rabten Nunnery to promote vegetarianism. Armed with veggie expertise, the nuns will spice up their nunnery menus with a variety of vegetarian delights from here on out. For Pema Samdrup in Trongsa, Karma Samten Wangda, BBS News. In sports, three Bhutanese boxers will compete at the Asian Boxing Confederation's Under-22 Youth Championship in Astana, Kazakhstan. The two-week-long championship will begin this Saturday. Over 400 boxers from 24 countries will compete at the championship. The event is leading up to the Youth World Boxing Championship scheduled to take place in Porec, Croatia later this year. The Bhutanese boxers will compete in the men's under-22 and youth championships. The boxers have been training for over 3 months for the championship. 22-year-old Mingma Dorji will compete in the under-22 minimum weight of 48 kilogram category. Similarly, 19-year-old Kinley Phuntsho will compete in the under-22 flyweight 51 kilogram category. The boxers say since it is their first international tournament, it may be difficult for them to win. རྩོད་པའི་སྐབས་སུ་ལུ་ཏེ་ཨ་རྟག་ར་རྩོད་པའི་འདི་ཏེ་ཨ་ཙི་འཇམ་མས་ཞུ་ནི་ལགས། While competing in national tournaments feels easy, the atmosphere at international tournaments makes us feel somewhat different and uncomfortable. Nevertheless, I hope to emerge victorious in the international tournament. མནོཝ་མས་ལགས། ནཱ་ལས་འགྱོཝ་ད་ར་མར་ལས་རྒྱལ་སྦེ་ར་འོང་དགོ་ཟེར་མནོཝ་མས་ལགས། In the youth championship, 18-year-old Dechen Dorji will take part in the lightweight 60 kilogram category. The national youth champion is ready to showcase his skills as he makes his international debut. ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ང་གིས་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་ཁ་ཐུག་ལས་ག་དེ་ར་ཨ་ནི་ཊོར་ན་མེནཊ་གི་དོན་ལས། Before participating in this tournament, we have two joint training sessions, and I have been working hard. I cannot guarantee that I will perform like others, but I will give it my best shot. རྩ་འགེངས་ཏེ་འབད་དོ། ད་རོགས་དང་འདྲན་འདྲ་འབད་ཚུགས་ཟེར་འདི་སླབ་ནི་མེད་ལགས། ང་ར་ཁ་ཐུག་ལས་འདི་ག་དེ་ར་རྩ་འགེངས་ཟེར་ཞུ་ནི་ཨིན། Leading the contingent is head coach Tashi Phuntsho, who is confident that his boys will deliver on the international stage. ཡུཐ་ཅེམ་པི་ཡོན་ཤིབ་འདི་ཨ་ནི་ང་བཅས་ཨེཐ་ལིཊ་འདི་ཚུ་གི་ཨ་ནི་ཁོང་གི་ཀོམ་པི་ཊི་ཤཱན་པཱཐ་ཝེ་ཅིག་མས་ལགས། This tournament serves as a pathway to competition. Winning here would qualify them for participation in the International Boxing Association's Youth World Championship. IBA Youth World Boxing Championship ཟེར་ལགས། ཏེ་ཨ་ནི་འདི་ཨ་ནི་ནང་ལུ་བཅའ་མར་གཏོགས་ཟེར་ཞུ་ནི། The three boxers were selected to represent the country based on their performances during a training camp and friendly competition in Bangladesh in March. For the championship, Bhutan is placed in Group 1 alongside Kazakhstan, Afghanistan and China. For Karma Wangdi, this is Samten Dolkar, BBS News. A recap of the headlines now. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers Thar to new Trashiyangtse Lamnete and other appointees. Bhutanese boxers leave for Under-22 Youth Boxing Championship in Astana, Kazakhstan. In the weather forecast from the NCHM, partly to mostly cloudy weather with isolated light rainfall is expected over the country towards evening and night hours during the next 72 hours. Thunderstorms accompanied by gusty winds and lightning are also very likely at isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. Your Royal Highness, Prime Minister, Excellencies, ladies and gentlemen. His Majesty and I are delighted to welcome all our guests to Bhutan. Most of you have flown in from different parts of the world, and that in itself speaks volumes about your commitment to the cause of tigers and sustaining their landscapes. Today is International Mother Earth Day. I cannot think of a more meaningful time to reflect on our regard for wildlife, our interdependence with nature, and our commitment to preserve Mother Earth for all time. We have gathered here today because the tiger, this majestic symbol of grace, wisdom, and strength, needs help. For us in Bhutan, the tiger is one of our spiritual guardians. Like in many other countries, the tiger is revered in Bhutanese folklore and mythology. And I am sure it is no coincidence that we are meeting not far from Taktsang Monastery, more popularly known as the Tiger's Nest, which is an iconic landmark in Bhutan. One of the tragedies of life on Earth is that precious animal species are increasingly driven to extinction. I vividly recall, and I'm sure many of you do as well, the images from 2018 of Sudan, the last male northern white rhino who captured the world's attention. His passing marked the extinction of his kind. The photographs of Sudan and his caretaker served as a poignant reminder of a declining species driven to extinction and the critical scale of biodiversity loss and humanity's role in it. The global response to Sudan's death was one of grief and regret. The attention his story captured must continue to emphasize the increasing urgency of preventing any species from further extinction. It is truly heartbreaking that even the tiger is now endangered. If our generation witnesses the extinction of tigers, it means that we have failed. If we allow biodiversity to erode, it means that we have lost our values. If we cannot sustain the ecosystem, it means that we have lost the essence of life. We are here today because we share the sense of urgency to protect tiger habitats. Tiger landscapes are diverse and ecologically abundant regions, and we know that by preserving them, we are protecting other endangered wildlife. Such reserves provide essential ecosystem services, ranging from clean water and air to the carbon sink value of dense forests. In other words, we are safeguarding the well-being of our planet. According to the latest Global Tiger Recovery Program report, we have succeeded in reversing the century-old decline in the global tiger population. And we are proud that Bhutan has contributed to this positive trend. It is a marvel that the Royal Bengal tiger is at home in Bhutanese mountains, roaming more than 4,000 meters above sea level. While we know that all this comes from Bhutan's ingrained reverence for nature, I would like to thank every single person involved in this achievement. Our forest rangers who braved the harsh terrain to set up camera traps, the experts who analyzed the information, and not least, the rural communities that support wildlife conservation at a cost to their own livestock and agricultural crops. I would also like to acknowledge the immense efforts put in by other tiger range countries for their success in recovering tigers in the wild. We extend our gratitude to our partner organizations and all supporters who provide the resources, expertise, and collaboration needed to make meaningful progress in tiger conservation. And thank you for supporting Bhutan, who has committed to remain a carbon negative country despite our own economic challenges. Bhutan's unique approach to growth is guided by the values and beliefs that have evolved over the centuries. Our belief in the interdependence of all life forms have helped us nurture the harmony between our traditional societies and nature. Bhutan's forests, covering 70% of our land and absorbing over two and a half times our carbon emissions, are a haven for a unique range of wildlife. On a more personal note, His Majesty and I have continued his family tradition of visiting the Royal Manas Wildlife Sanctuary in the southern foothills whenever we can. Our children have grown to love Manas, surrounded by breathtaking wildlife and nature. They especially enjoy sightings of the critically endangered golden langur that we see almost daily. Occasionally, His Majesty likes to go for an evening run along a familiar route in the forest. The last time we were in Manas, we were overjoyed when the morning after one of His Majesty's runs, foresters discovered footprints of a tigress and her cub on the same path. One of the most exciting developments for 21st century Bhutan is the creation of the Gelephu Mindfulness City, a special administrative region envisioned by His Majesty the King, which promises to take the bond between humans and nature to new heights. It spans over 2,500 square kilometers between a wildlife sanctuary and a national park, which are renowned for their abundant biodiversity. This unique city will be a pioneering economic hub where vibrant development and growth is merged with pristine nature, abundant wildlife, and rich culture in an environment of mindfulness and spirituality. This city will define a new era for Bhutan, a future that blends the latest innovations with the age-old wonders of nature. Ladies and gentlemen, in our commitment to conservation, we must not neglect the realistic and vital need for sustainable funding. All too often, the invaluable work of conservationists is impeded by the unpredictability of financial support. Therefore, the intention of this conference is to raise significant resources through innovative financing mechanisms for tiger landscapes. I want to take this opportunity to express my appreciation and admiration for everyone who is here today. The dedication and impact of your work in your respective fields is incredibly motivating. Together, we can rewrite the narrative of extinction and loss, and instead create a beautiful story of compassion, resilience, restoration, and reverence for all living beings. And in this shared journey of conservation, may we find comfort in the interconnectedness of all life and the boundless potential for positive change. Thank you all, and Tashi Delek. The Bhutan Telecom Limited invites e-bids from eligible firms for the supply of electromagnetic field radiation measurement tool. E-bid must be submitted online on 28th of May 2024 before 5 p.m. and it will be opened on 21st of May 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The College of Natural Resources informs that the admission for the 2-year self-finance Masters in Development program is opened from 19th of April 2024 till 21st of May 2024. For further information, please log on to www.cnr.edu.bt or contact the program leader at 17449139. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕྱག་ནི་ལུ་ག། དག་ས་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MoICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Telecom Limited invites e-bids from eligible firms for the supply of electromagnetic field radiation measurement tool. E-bid must be submitted online on 28th of May 2024 before 5 p.m. and it will be opened on 21st of May 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The College of Natural Resources informs that the admission for the 2-year self-finance Masters in Development program is opened from 19th of April 2024 till 21st of May 2024. For further information, please log on to www.cnr.edu.bt or contact the program leader at 17449139. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect, We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, I'm Chunu Suk-Selden with the news in English in the headlines. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers ta to new Trashiyangtse Lamnete and other appointees. And Bhutanese boxers leave for Under-22 Youth Boxing Championship in Astana, Kazakhstan. Her Majesty the Gyaltsuen graced the opening of the Sustainable Finance for Tiger Landscapes Conference, a globally significant summit co-organized by the Royal Government of Bhutan and the Tiger Conservation Coalition at the Dungkar Dzong in Panbesar, Paro today. In the inaugural address, Her Majesty, under whose patronage the conference has been organized, highlighted the critical importance of protecting tigers and tiger landscapes for the well-being of our planet and thanked all the people whose efforts have enabled tiger populations to increase in Bhutan and other tiger range countries, while reiterating the vital need for sustainable funding to support the work of conservationists. The conference venue also hosted an informational display of the Gelephu Mindfulness City project and an exhibition of tiger artworks by local artists put together by Vast Bhutan. The two-day conference brings together tiger range countries, private and public sector donors, thought leaders, international development agencies, and conservation NGOs to foster dialogue, collaboration, and innovative solutions for the conservation of tigers and tiger habitats. It will have expert panels leading insightful discussions on sustainable finance, linkages with the United Nations Global Biodiversity Framework, and the role of public-private partnerships in safeguarding tiger landscapes. The conference will culminate with a commitment from all partners to mobilize 1 billion US dollars in new funding over 10 years for the preservation of tiger landscapes, which are vital to maintaining biodiversity, sequestering carbon, supplying resources to over 100 million people, and ensuring the overall health of the planet. Prime Minister Tshering Tobgay, His Royal Highness Tengku Hassanal Ibrahim Alam Shah, Crown Prince of Pahang, Malaysia, Carter Roberts, President and CEO of WWF US, and Carlos Manuel Rodriguez, CEO of Global Environment Facility, were among the speakers at the opening session of the conference. The Tiger Conservation Coalition is a diverse group of organizations formed ahead of the 2022 Year of the Tiger, which includes the Environmental Investigation Agency, Fauna and Flora International, International Union for Conservation of Nature, Natural State, Panthera, TRAFFIC, United Nations Development Programme, the World Wild Fund for Nature, and the Zoological Society of London. Bhutan is one of 13 tiger range countries in the world and home to 131 tigers, a 27% increase since the last survey in 2015. Bhutan has also recorded the highest altitude in the world at which tigers have been found, at over 4,000 meters. Sonam Pem for BBS News. We will broadcast Her Majesty the Gyaltsuen's address to the attendees of the Sustainable Finance for Tiger Landscapes Conference right after the news. The Dorji Lopen of the Central Monastic Body conferred Thar to the newly appointed Lamnete, Sungkhop, and Vice Principal of various religious centers. They were conferred Thar at the Punakha Dzong today. 46-year-old Lam Tshering Dorji from Nyisho Gewog in Wangdue Phodrang is the new Lamnete of Trashiyangtse Rabdey. He was enrolled in monastic school at the age of 12 and graduated from the Tango University of Buddhist Studies. Prior to his present post, he served as a Lam at Dongkola Lhaga in Paro and as a Deputy Secretary of Examination in the Zhung Dratsa. He underwent his 3-year retreat at Pegiri Drubde in Thimphu. Tashi Wangchuk from Bab Gewog in Punakha is the new Sungkhop of His Majesty the King at Kalimpong in India. The 44-year-old became a monk at the age of 10. He completed his 6-year retreat. Prior to his present post, he underwent a retreat at Hongtso Gemba in Thimphu. He also served as a teacher in Zhung Bude and mask dance instructor. And Gembo Dorji from Phanyu Gewog in Wangdue Phodrang is the new Sungkhop of Royal Bhutan Army Wing 9 in Gelephu. He was enrolled in monastic school at the age of 8. He completed his studies from the Tango University of Buddhist Studies. He underwent his 3-year retreat at the Tango Dzongkha. Prior to his present post, the 36-year-old served as a teacher at the Tango Institute for Advanced Vajrayana Studies. Similarly, Sonam Dorji from Nyisho Gewog in Wangdue Phodrang is the new vice principal of Gyalpozhing Kunphen Yosel Choling Monastic School in Mongar. The 33-year-old became a monk at the age of 14. He graduated from Dorden Tashithang Buddhist University in Thimphu. He underwent his 3-year retreat at Nalendra and Cheri Drubde in Thimphu. For Changa Dorji in Punakha, Kinzang Lhaden, BBS News. The Murdoch University in Perth, Australia, donated over 5.5 million ngultrum to the Bhutan Youth Development Fund, YDF, today. The donation is being made to support the Mai Gaki Village School, a model school in Debesa, Punakha. According to a news release from the YDF, the Mai Gaki Village School project is the vision of Her Majesty Gyalyum Tshering Pem Wangchuck, President of the YDF, to establish an international school in the country based on a place-based education approach. According to YDF, this is the first time such a donation has been made for the model school project by the university. The YDF and Murdoch University signed an MOU in 2019 to collaborate and develop projects of mutual interest. The Panch Phali stream has been worrying the residents of Tarethang and Umling Gewogs. During the monsoon, the bridge often gets washed away by the swollen stream, making it difficult for people to travel to Gelephu for shopping and other important work. However, a permanent bridge is set to be completed next July. This is expected to provide a reliable solution to connect people with the rest of the Gewogs, regardless of the weather. Residents of Tarethang and Umling Gewogs are anticipating the completion of a new permanent bridge over the Panch Phali stream. They hope that this bridge will keep traffic flowing throughout the year. In the past, both a culvert bridge and a causeway were washed away by the swollen Panch Phali stream, causing disruptions in transportation. The Panch Phali stream dries up in winter and swells during the monsoon season. People will benefit from the construction of a bridge. Instead of having to carry rice on their backs, they will be able to transport it on vehicles. པཱཉྩ་ཕ་ལི་གི་ཆུ་གི་ཐད་ཁར་ད་ལུ་གནམ་མེད་ས་མེད་སྟབས་མ་བདེཝ་འདི་ཟེར་ཞུ་ནི། ག་དེ་སྦེ་སྟབས་མ་བདེཝ་འདི་ཟེར་བ་ཅིན་ད་ཨ་པ་ས་གོ་ནང་ལུ་ད་ཟམ་ཅིག་བརྟན་ཏོག་ཏོ་ཅིག་མེད། We faced issues with the Panch Phali stream due to the lack of a permanent bridge. The temporary bridge, constructed by the then Department of Roads, was washed away last year when the stream swelled up. Although it was supposed to last for 2 to 3 years, it could not withstand the force of the water. Upon the request of the Umling and Tarethang Gewog administrations, the department agreed to build a permanent bridge. Sufficient funds were secured this year and construction has already started. དུས་ཅི་ང་བཅས་ཀྱི་ཟམ་གྱི་ཟམ་རྐྱབ་ནི་འདི་ལུ་ད་མ་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་མ་དངུལ་ཐོབ་པ་གིས་མ་ཚད་ལཱ་ཡང་འགོ་བཙུགས་ཡི་ཟེར་ཞུ་ནི་ལགས། The Gup added that people should not worry about the disruptions during the upcoming monsoon. The private company constructing the bridge has assured that they will keep traffic flowing at all times by creating temporary routes. The bridge is being constructed at a cost of about 70 million ngultrum. The bridge would not only benefit the residents of two gewogs, but also play a significant role in other important projects, including the upcoming Gelephu Mindfulness City. For Karmo Wangdi in Sarpang, this is Tashi Dekar for BBS News. Children in rural areas usually have it difficult. In a far-flung primary school in Metekha Chukha, children walk for hours to get to school without a boarding facility. And given the heavy monsoons in the southern parts of the country, the safety of these children is a big concern. In the remote villages of Metekha, children from various gewogs rely on Metekha Primary School for their education. Additionally, a handful of children from a neighboring gewog in the Paro district also attend this school. The geographical landscape poses a significant challenge for these young students. Many endure hours-long walks to reach the school. The Metekha Gup said that such lengthy journeys, particularly during the monsoon season, is not safe for the children. Without any option, some parents have resorted to renting accommodations near the school, viewing it as the only viable alternative to ensure their children's access to education. ཆུང་ཀུ་ཅིག་འབད་དེ་འབད་ཅི་རུང་ཏེ་ང་བཅས་ཀྱི་སྤྱི་འོག་ཐག་རིང་ས་ལས་འོང་དགོ་མི་སྦེ། ཏེ་ཡར་ལུ་ཨ་ལོ་འདི་ཚུ། Although it is a small school, some gewogs are far away. We do not have hostel facilities to accommodate them here, nor is transportation service feasible. Having a hostel would not only enhance academic performance, but more importantly, it would ensure the safety of the children. ད་ནི་ལུ་ཕན་ཐོགས་པས་ཟེར། གཉིས་པ་ལུ་ཨ་ལོ་ཁོང་རའི་གི་ཉེན་སྲུང་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར། ཧོསི་ཊེལ་ཅིག་ཐོབ་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ནང་ལམ་ཐག། If we had a hostel facility, it would be very helpful. Our home is far away and we cannot afford to send our children to other schools. Since we do not own property here, we are renting a hut just to ensure our children can attend school. གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཏེ་ནཱ་རོགས་ཀྱི་ཁྱིམ་རེནཊ་ནང་ལེན་འབད་དེ་འདུག་ཟེར་ཞུ་ནི་ལགས། ད་རེས་འདི་ནཱ་ཁྱིམ་ནང་ནི་ཁྱིམ་འདི་རེནཊ་ལེན་འབད་དོ་ལགས། ཏེ་སི་ཀུལ་ཨ་ལུ་སི་ཀུལ། We are currently renting a place here. Having a hostel would greatly benefit us. Renting a house in this area is challenging for us because we do not have any employment opportunities here, and sometimes it is even difficult for us to afford the rent. ཏེ་ཏེ་རེནཊ་ཐོན་མ་ཚུགས། ཨ་ནི་སྦེ་གནམ་མེད་ས་མེད་ལཱ་ཁག་འཐམ་མས་ལགས། ཏེ་ཨ་ནི་འབད་ནི་འདི་ཧོསི་ཊེལ་ཅིག་ཡོད་པ་ཅིན་ལགས། ཧོསི་ཊེལ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། According to the GUB, the Gewog administration opted not to raise the issue in the Dzongkhag Tshogdu, as the former education minister had committed to addressing the concern, following which the Gewog submitted a proposal but received no response. At present, the school accommodates over 100 students. For Kinley Dema in Chukha, this is Sonam Yuden for BBS News. Vegetables, with their diverse textures and flavors, offer a wholesome and nutritious alternative to meat in any culinary endeavor. To meticulously craft vegetarian dishes and tantalize their taste buds, 35 individuals, mostly nuns from the Kunga Rabten Nunnery in Trongsa, took part in a 2-week-long vegetarian culinary arts training recently. The nuns of the Kunga Rabten Nunnery and other participants are learning to prepare vegetarian dishes, which they have only heard of before. With aprons and a plethora of veggie tricks up their sleeves, they can now prepare a feast up to 50 vegetarian dishes. ད་ལྟོ་སྦྱོང་བརྡར་འདི་གནམ་མེད་ས་མེད་ཕན་ཐོགས་ཡི་ཟེར་མནོཝ་མས་ལགས། The training has benefited us a lot. We have told the trainees that when the training is done, they will have to serve the nuns here once. འདི་ད་རིས་སྦྱོང་བརྡར་དྲངས་མི་ལགས་ནི། རྣམ་པ་འདི་40ལྷག་ཙམ་ཅིག་འདི་ལྷབ་ཅི་ལགས། དེ་ལས་ཨ་ནི་ནང་ལས་ང་བཅས་ཀྱིས་ཨ་ཙི་ཅིག I learned about 40 dishes, of which I think we can prepare about 30. We do prepare vegetarian dishes here, but now we have been taught new dishes, so we learned a lot. Many people eat meat, so I think this training is required elsewhere too. People say that the new items have varied taste. དཀར་ཟས་ཀྱི་སྦྱོང་བརྡར་འདི་ཚུ་འབད་དེ་ལུ་སོ་སོ་ནང་ཕར་ནི་འབད་བ་ཅིན་ད་ཨ་ཙི་ཕན་ཐོགས་ནི་བཟུམ་ཅིག་ར་འདུག་ལགས། ཏེ་ཨ་ནི་གི་ནང་ན་ལས་ང་བཅས་ཀྱིས་ག་དེམ་ཅིག་ར་སེམས་ཁར་བཞག་མ་ཚུགས་པར་རེ་ཅིག་ཁལ་གཅིག་དང་30གི་བར་ན། We can remember at least 20 to 30 dishes. We cannot make them all at once since the ingredients required are not available here. But we can make a few of these items during religious gatherings and events. ད་འབད་བ་ཅིན་ང་བཅས་ཀྱིས་ཨ་ནི་རྣམ་པ་རེ་རེ་གཉིས་གཉིས་སྦེ་ཏེ་བཟོ་སྟེ་དྲང་ནི་གི་ཨ་ནི་མནོ་བསམ་ཡོད་ཟེར་ཞུ་དོ་ལགས། After the training, the vegetarian spread stole the spotlight, turning skeptics into salad enthusiasts and carnivores into cauliflower converts at the first bite. Nuns who were invited to the display and tasting were left salivating. འདི་ནང་ལུ་ཅིག་འདི་འདུག་ལགས། ཨ་ཙི་ཅུམ་ཟ་ཅུམ་ཟ། One dish tasted sour. I have not tasted it before, but got the opportunity to eat it here. For example, the Chinese dishes had mixed taste, and I'm happy that I got to eat it. ཅིག་ང་གིས་འདི་ཚུ་ཨ་ནི་ད་འདི་ཟ་ནི་གི་འདུག་ཅེས་ཞུ་ནི། ཤ་འདི་མེད་པ་ཅིན་མེད་ཐབས་མེདཔ་ཅིག་སྦེ་བརྩི་འོང་ལགས། Some people cannot go without eating meat. From now on, I feel now that we had this training, we should not eat meat. The vegetable dishes are tastier than meat. ཨ་ནི་གི་བྲོ་བ་འདི་ཨ་ནི་གི་བྲོ་བ་འདི་ཞིམ་པས་ཟེར་ཞུ་ནི་ལགས། The Dudro Rangwang Zhide Tshogpa, a civil society organization, provided the training at the Kunga Rabten Nunnery to promote vegetarianism. Armed with veggie expertise, the nuns will spice up their nunnery menus with a variety of vegetarian delights from here on out. For Pema Samdrup in Trongsa, Karma Samten Wangda, BBS News. In sports, three Bhutanese boxers will compete at the Asian Boxing Confederation's Under-22 Youth Championship in Astana, Kazakhstan. The 2-week-long championship will begin this Saturday. Over 400 boxers from 24 countries will compete at the championship. The event is leading up to the Youth World Boxing Championship scheduled to take place in Porec, Croatia later this year. The Bhutanese boxers will compete in the men's under-22 and youth championships. The boxers have been training for over 3 months for the championship. 22-year-old Mingma Dorji will compete in the under-22 minimum weight of 48 kilogram category. Similarly, 19-year-old Kinley Phuntsho will compete in the under-22 flyweight 51 kilogram category. The boxers say since it is their first international tournament, it may be difficult for them to win. རྩོད་པའི་སྐབས་སུ་ལུ་ཏེ་ཨ་རྟག་ར་རྩོད་འབད་ནི་དེ་གིས་ཨ་ཙི་འཇམ་མས་ཞུ་ནི་ལགས། While competing in national tournaments feels easy, the atmosphere at international tournaments makes us feel somewhat different and uncomfortable. Nevertheless, I hope to emerge victorious in the international tournament. མནོཝ་མས་ལགས། ནཱ་ལས་འགྱོཝ་ད་ར་མར་ལས་རྒྱལ་སྦེ་ར་འོང་དགོ་ཟེར་མནོཝ་མས་ལགས། In the Youth Championship, 18-year-old Dechen Dorji will take part in the lightweight 60 kilogram category. The national youth champion is ready to showcase his skills as he makes his international debut. ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ང་གིས་འགོ་དང་པ་ཨིན་ཟེར་ཞུ་ནི་ཨིན། ཏེ་ང་ར་ཁ་ཐུག་ལས་ག་དེ་ར་ཨ་ནི་ཊོར་ན་མེནཊ་གི་དོན་ལས། Before participating in this tournament, we have two joint training sessions, and I have been working hard. I cannot guarantee that I will perform like others, but I will give it my best shot. རྩ་འགེངས་ཏེ་འབད་དོ། ད་རོགས་དང་འདྲན་འདྲ་འབད་ཚུགས་ཟེར་འདི་སླབ་ནི་མེད་ལགས། ང་ར་ཁ་ཐུག་ལས་འདི་ག་དེ་ར་རྩ་འགེངས་ཟེར་ཞུ་ནི། Leading the contingent is head coach Tashi Phuntsho, who is confident that his boys will deliver on the international stage. ཡུཐ་ཅེམ་པི་ཡོན་ཤིབ་འདི་ཨ་ནི་ང་བཅས་ཨེཐ་ལིཊ་འདི་ཚུ་གི་ཨ་ནི་ཁོང་གི་ཀོམ་པི་ཊི་ཤཱན་པཱཐ་ཝེ་ཅིག་མས་ལགས། This tournament serves as a pathway to competition. Winning here would qualify them for participation in the International Boxing Association's Youth World Championship. ཨའི་བཱ་Youth World Boxing Championship ཟེར་ལགས། ཏེ་ཨ་ནི་འདི་ཨ་ནི་ནང་ལུ་བཅའ་མར་གཏོགས་ཟེར་ཞུ་ནི། The three boxers were selected to represent the country based on their performances during a training camp and friendly competition in Bangladesh in March. For the championship, Bhutan is placed in Group 1 alongside Kazakhstan, Afghanistan and China. For Karma Wangdi, this is Samten Dolkar, BBS News. A recap of the headlines now. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers Tha to new Trashiyangtse Lamnete and other appointees. Bhutanese boxers leave for Under-22 Youth Boxing Championship in Astana, Kazakhstan. In the weather forecast from the NCHM, partly to mostly cloudy weather with isolated light rainfall is expected over the country towards evening and night hours during the next 72 hours. Thunderstorms accompanied by gusty winds and lightning are also very likely at isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. Your Royal Highness, Prime Minister, Excellencies, ladies and gentlemen. His Majesty and I are delighted to welcome all our guests to Bhutan. Most of you have flown in from different parts of the world, and that in itself speaks volumes about your commitment to the cause of tigers and sustaining their landscapes. Today is International Mother Earth Day. I cannot think of a more meaningful time to reflect on our regard for wildlife, our interdependence with nature, and our commitment to preserve Mother Earth for all time. We have gathered here today because the tiger, this majestic symbol of grace, wisdom, and strength, needs help. For us in Bhutan, the tiger is one of our spiritual guardians. Like in many other countries, the tiger is revered in Bhutanese folklore and mythology. And I am sure it is no coincidence that we are meeting not far from Taktsang Monastery, more popularly known as the Tiger's Nest, which is an iconic landmark in Bhutan. One of the tragedies of life on Earth is that precious animal species are increasingly driven to extinction. I vividly recall, and I'm sure many of you do as well, the images from 2018 of Sudan, the last male northern white rhino who captured the world's attention. His passing marked the extinction of his kind. The photographs of Tsudan and his caretaker served as a poignant reminder of a declining species driven to extinction and the critical scale of biodiversity loss and humanity's role in it. The global response to Tsudan's death was one of grief and regret. The attention his story captured must continue to emphasize the increasing urgency of preventing any species from further extinction. It is truly heartbreaking that even the tiger is now endangered. If our generation witnesses the extinction of tigers, it means that we have failed. If we allow biodiversity to erode, it means that we have lost our values. If we cannot sustain the ecosystem, it means that we have lost the essence of life. We are here today because we share the sense of urgency to protect tiger habitats. Tiger landscapes are diverse and ecologically abundant regions, and we know that by preserving them, we are protecting other endangered wildlife. Such reserves provide essential ecosystem services, ranging from clean water and air to the carbon sink value of dense forests. In other words, we are safeguarding the well-being of our planet. According to the latest Global Tiger Recovery Program report, we have succeeded in reversing the century-old decline in the global tiger population. And we are proud that Bhutan has contributed to this positive trend. It is a marvel that the Royal Bengal tiger is at home in Bhutanese mountains, roaming more than 4,000 meters above sea level. While we know that all this comes from Bhutan's ingrained reverence for nature, I would like to thank every single person involved in this achievement. Our forest rangers who braved the harsh terrain to set up camera traps, the experts who analyzed the information, and not least, the rural communities that support wildlife conservation at a cost to their own livestock and agricultural crops. I would also like to acknowledge the immense efforts put in by other tiger range countries for their success in recovering tigers in the wild. We extend our gratitude to our partner organizations and all supporters who provide the resources, expertise, and collaboration needed to make meaningful progress in tiger conservation. And thank you for supporting Bhutan, who has committed to remain a carbon negative country despite our own economic challenges. Bhutan's unique approach to growth is guided by the values and beliefs that have evolved over the centuries. Our belief in the interdependence of all life forms have helped us nurture the harmony between our traditional societies and nature. Bhutan's forests, covering 70% of our land and absorbing over two and a half times our carbon emissions, are a haven for a unique range of wildlife. On a more personal note, His Majesty and I have continued his family tradition of visiting the Royal Manas Wildlife Sanctuary in the southern foothills whenever we can. Our children have grown to love Manas, surrounded by breathtaking wildlife and nature. They especially enjoy sightings of the critically endangered golden langur that we see almost daily. Occasionally, His Majesty likes to go for an evening run along a familiar route in the forest. The last time we were in Manas, we were overjoyed when the morning after one of His Majesty's runs, foresters discovered footprints of a tigress and her cub on the same path. One of the most exciting developments for 21st century Bhutan is the creation of the Gelephu Mindfulness City, a special administrative region envisioned by His Majesty the King, which promises to take the bond between humans and nature to new heights. It spans over 2,500 square kilometers between a wildlife sanctuary and a national park, which are renowned for their abundant biodiversity. This unique city will be a pioneering economic hub where vibrant development and growth is merged with pristine nature, abundant wildlife, and rich culture in an environment of mindfulness and spirituality. This city will define a new era for Bhutan, a future that blends the latest innovations with the age-old wonders of nature. Ladies and gentlemen, in our commitment to conservation, we must not neglect the realistic and vital need for sustainable funding. All too often, the invaluable work of conservationists is impeded by the unpredictability of financial support. Therefore, the intention of this conference is to raise significant resources through innovative financing mechanisms for tiger landscapes. I want to take this opportunity to express my appreciation and admiration for everyone who is here today. The dedication and impact of your work in your respective fields is incredibly motivating. Together, we can rewrite the narrative of extinction and loss, and instead create a beautiful story of compassion, resilience, restoration, and reverence for all living beings. And in this shared journey of conservation, may we find comfort in the interconnectedness of all life and the boundless potential for positive change. Thank you all, and Tashi Delek. The Bhutan Telecom Limited invites e-bids from eligible firms for the supply of electromagnetic field radiation measurement tool. E-bid must be submitted online on 28th of May 2024 before 5 p.m. and it will be opened on 21st of May 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The College of Natural Resources informs that the admission for the 2-year self-finance Masters in Development program is opened from 19th of April 2024 till 21st of May 2024. For further information, please log on to www.cnr.edu.bt or contact the program leader at 17449139. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་ལྟ་སྟེ། ང་ཡང་གནམ་མེད་ས་མེད་ལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་སྐྱིད་དེ་ཕྱག་ནི་ལུ་ག། ཟླ་གཟའ་སྐྱིད་དེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula? Well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plant often have small, elliptical leaves. bottom side of the leaves of some species of rhododendron is covered with hairs or scales. Alright, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Telecom Limited invites e-bids from eligible firms for the supply of electromagnetic field radiation measurement tool. E-bid must be submitted online on 28th of May 2024 before 5 p.m. and it will be opened on 21st of May 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The College of Natural Resources informs that the admission for the 2-year self-finance Masters in Development program is opened from 19th of April 2024 till 21st of May 2024. For further information, please log on to www.cnr.edu.bt or contact the program leader at 17449139. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནམ་མེད་ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐས་འཛེག་ཕྱག་ནི་ལུ་དགའ། བདའ་ཟ་སྐས་འཛེག་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ལགས་སོ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལགས། ལགས་སོ་ལགས། ཨོ་པདྨ་འཕྲིན་ལས་ཀྱིས་ད་གཞས་འདི་ད་མ་གཞི་ཏེ་ཨོ་པདྨ་འཕྲིན་ལས་ཁོ་ར་བཟུམ་ཅིག་འབད་བ་ཅིན་ད་གཞས་འདི་ཁ་ཙ་ཉིནམ་ཅིག་ཁར་རྐྱངམ་ཅིག་གསན་གསནམ་ཨིན་མས་སྨོ་ལགས། ཨིན་ལགས། ཁ་ཙ་ཁ་ཉིནམ་ཅིག་གོ་ཡི་ལགས། ལགས་སོ། ཏེ་ཨིན་དེ་འབད་དེ་འབད་ཟེར་ཅི་རུང་ཡང་ད་ཨོ་པདྨ་འཕྲིན་ལས་ཀྱིས་ད་ཨ་ནི་གཞས་འདི་ད་ཧེ་མ་ཁོ་ར་ཆུང་ཚེ་མི་སྒང་ལས་གསན་ཏེ་གིས་སྦེ་ད་སྦོམ་སྦོམ་བཟུམ་མའི་གི་ད་སྦྱང་བ་འདི་ཚུ་ཧེ་མ་ལས་འབད་དེ་ཡོདཔ་བཟུམ་སྦེ་ད་ཧིང་ཏོང་ཏོ་སྦེ་ར་ཐོན་ནི་ཨིན་སྨ་རེ་ལགས་ཨོ་པདྨ། ལགས་སོ་ལགས། བཀའ་དྲིན་ཆེ་ལགས། དེ་སྦེ་གསུང་གནང་མི་འདི་ལགས། ལགས་སོ། བཀའ་དྲིན་ཆེ་ལགས། བཅའ་མར་གཏོགས་མི་འདི་ལུ། སྐུ་གཟུགས་བཟང་པོ་ལགས།